ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ལགས། ད་ཁ་ཙ་ཨ་ནེ་ཐུགས་རྗེ་ཅནམ་འདི་གིས་གླིང་གེ་སར་རྒྱལཔོ་ལུ་ཏེ་ལུང་བསྟན་གྱི་གླུ་ཅིག་ཏེ་དེ་སྦེ་གནང་ཡི་ཟེར་ཨ་ནི་བཞག་ཡི་སྨོ་ལགས། ད་གླུ་འདི་ག་དེ་སྦེ་གནང་ནུག་ཟེར་བ་ཅིན། སྐྱབས་རྒྱལ་བ་རྒྱ་མཚོ་ཞབས་ལ་འདུད། གླིང་བཞི་མུན་པ་སེལ་བར་མཛོད། ཡུམ་ཤེས་རབ་ཕར་ཕྱིན་ཞབས་ལ་འདུད། སྐྱེ་འགྲོའི་སྡུག་བསྔལ་སེལ་བར་ཤོག་ཟེར། ད་ཁྱོད་ང་ལུ་ཉན་ཟེར་སླབ་མས་ལགས། ཧོར་གྱི་གཡུས་མཐའ་དམར་གྲུ་བཞི་ལུ་ཏེ་ཨིན་གསུངམ་མས། ང་ཨ་ནེ་ཐུགས་རྗེ་ཅནམ་གྱི་ལུང་བསྟན་གྱི་ཆོས་ལུགས་དེ་ལས་འདི་གསལ་བར་གསལ་ཏོག་ཏོ་སྦེ་ལེན་སའི་གི་ས་གོ་ནང་ཨིན་ཟེར། ཁྱོད་གླིང་གི་ཇོ་རུ་མ་ཉལ་བར་ཏེ་ཡར་ལོངས་ཟེར། ཁྱོད་ཇོ་རུ་ཟེར་འདི་གླིང་གེ་སར་རྒྱལ་པོའི་མཚན་ཨིན་མས་སྨོ། ཇོ་རུ་ཁྱོད་གླིང་བཞི་གི་དགྲ་འདི་ཚུ་བཏུལ་ནི་གི་དོན་དག་ལུ་ཕྱོགས་བཞི་གི་དགྲ་འདི་ཚུ་བཏུལ་ནི་གི་དོན་དཀར་པོ་ལྷ་ཡི་ཡུལ་ལས་སྦེ་ཏེ་བསྐྱོད་བཏང་བཏངམ་ཨིན་ཟེར། སངས་རྒྱས་སྟོང་གིས་སྦེ་བསྐུལ་མ་འབད་དེ་གིས་སྦེ་བཏང་བཏངམ་ཨིན་ཟེར། ད་དེ་འབད་ནི་འདི་གིས་ཁྱོད་དེ་སྦེ་ཉལ་སྡོད་ལོང་མེད་ཟེར། ད་དང་པ་ར་ཏེ་ལུང་བསྟན་གསལ་ཏོག་ཏོ་སྦེ་ཡོད་པའི་གི་ཏེ་ལུང་བསྟན་གྱི་གླུ་འདི་ལུ་ཏེ་ཚུར་ཉན་ད་ཨ་ཟེར། ཁྱོད་ཉལ་ཏེ་གིས་སྦེ་རང་གི་ཇོ་སྒོ་འདི་རང་གི་ལཱ་འདི་མཐར་སྐྱེལ་ནི་ཨིན་ཟེར་མནོ་བསམ་མ་བཏང་ཟེར་སླབ་མས། ཁྱོད་ཀྱི་མི་ཚེ་འདི་ཉལ་ནི་ཁར་སྐྱེལ་ཏེ་གིས་སྦེ་སྡོད་པའི་གི་མི་ཚེ་མེན་ཟེར་སླབ་མས། ཁྱོད་ར་དྲན་པ་མ་བཏོན་པ་ཅིན་ཧོར་གྱི་ཤན་པ་འདི་ཚུ་གི་བློ་ཁོག་འདི་རྒྱ་མཚོ་བཟུམ་སྦེ་ཡོད་སྨ་རེ་ཟེར་སླབ་མས། བློན་ཆུང་འདི་ཚུ་གི་ཇོ་སྒོ་འདི་ཚུ་ནམ་མཁའ་བཟུམ་སྦེ་གསལ་ཏོག་ཏོ་སྦེ་ཡོད་སྨ་རེ་ཟེར། སེང་ལྕམ་གྱི་ང་བཅས་བཟུམ་ཅིག་འབད་བ་ཅིན་བྱི་སྒོ་འདི་སེང་ལྕམ་གྱི་བྱི་སྒོ་འདི་སེང་ལྕམ་གྱི་གཡོ་སྒྱུ་འདི་རླུང་བཟུམ་སྦེ་ཡོད་སྨ་རེ་ཟེར། ད་ལྟོ་སྦེ་འགྱོ་ཧེ་འདི། ད་ཨ་ནི་ཚུ་ག་ར་གཅིག་ཁར་ལུ་ཁ་འཐབ་པའི་སྒང་ལས་ལཱ་ལེགས་ཤོམ་ཅིག་མི་འབདཝ་འདི་ཐག་ཆོད་འབད་ཆོད་ཨིན་སྨ་རེ་ཟེར། ད་ཨ་ནི་འདི་ཚུ་ག་ར་ཁ་འཐབ་སྟེ་འདི་ལཱ་འགོ་འདི་ཚུ་བརྩམ་འོང་མི་སྒང་ལས་ལྟ་མ་གྲུབ་འབྲས་བབས་ས་འདི་གླིང་གི་སྟེང་དུ་ར་བབས་ཐོན་འོང་ཟེར། ད་ལྟོ་ཚུན་ཚོད་ཀྱི་ནང་ན་ཧེ་མ་ཡང་གླིང་ལུ་ཨ་ནི་ཧོར་གྱིས་ལེ་ཤ་ཅིག་ར་བཏང་ཡི་གོ། ལེ་ཤ་ཅིག་ར་འབད་ཡི་ཟེར། ད་རུང་ཡང་ཁྱོད་ར་རིགཔ་མ་སྒྲིམ་བཟུམ་ཅིག་འབད་བ་ཅིན་དགྲ་བཏུལ་མ་ཚུགསཔ་ལས་དགྲ་རང་གི་ལྟག་ལས་ལོང་ནི་ཉེན་ཁ་ཡོད་སྨ་རེ་ཟེར་མས། དགྲ་མར་དབྱེ་མ་ཚུགསཔ་ལས་དོ་རུང་དགྲ་འདི་ཚུ་ཡར་ལོང་ནི་གི་ཏེ་ཉེན་ཁ་འདུག་ཟེར། ད་ཉིནམ་ད་རིས་ཀྱི་ཉིནམ་འདི་ལུ་ཟེར་སླབ་མས། སེང་ལྕམ་འདི་གིས་སེམས་ཀ་ཀ་ར་འདྲཝ་སྦེ་བསམ་པ་ཀ་ཀ་ར་འདྲཝ་སྦེ་དེ་ལས་ཏེ་ཁ་ཧིང་ཏོང་ཏོ་སྦེ་འབད་ཞིན་ན་སྦེ་ནང་ན་ལུ་གཏིང་འདི་སེམས་འདི་གཞི་རྩ་འདི་གཏིང་འདི་གནགཔོ་སྦེ་སྦེ་ཟེར་སླབ་མས། ད་ཨ་ནི་སྦེ་འབད་ཞིན་ན་སྦེ་མོ་གིས་ཏེ་བྱི་སྒོ་རྐྱབ་པའི་ལོ་རྒྱུས་ཨིན་པས། ཁ་ཧིང་ཏོང་ཏོ་སྦེ་གདོང་འཇའ་ཤིག་ཤིག་སྦེ་སྟོན་སྦེ་གནམ་དང་ས་གཉིས་ཀྱི་བར་ན་གུ་ལུ་དེ་ལས་ཏེ་བསྟུན་གྲོས་དགོ་ཟེར། ཇོ་སྒོ་དགོ་ཟེར། གནམ་དང་ས་ཁ་འཐབ་ནི་གི་ཇོ་སྒོ་དགོ་ཟེར་ཨ་ནི་སླབ་མས་ཟེར་མས། མི་སྲིད་པའི་གི་མ་དྲག་པའི་གི་དེ་ལས་ཏེ་འདུན་མ་ཟེར་ཇོ་སྒོ། གནམ་དང་ས་ཁ་འཐབ་ནི་གི་ཇོ་སྒོ་ག་ཏེ་ལས་འོང་ནི་ཟེར་སླབ་མས། མེ་དང་ཆུ་ཁ་འཐབ་ནི་གི་དགྲ་བྱང་ཆེན་ཁ་གཅིག་ཁར་ལུ་མཐུན་ལམ་བཟོ་ནི་གི། ཨིན་རུང་ར་ད་རིས་སེང་ལྕམ་འདི་གིས་ཨ་ནི་སྦེ་འབད་དེ་གིས་སྦེ་ཞག་བདུན་ཏེ་ཧོར་དང་གླིང་གི་བར་ན་གུ་ལུ་དམག་མི་རྐྱབ་པར་ད་ཨ་ནི་སྦེ་སྡོད་ནི་སྦེ་ཁ་བཟེད་ཅི་སྨ་རེ་ཟེར་སླབ་མས། སྤྱི་དཔོན་འདི་ཟེར་སླབ་མས། ཨ་ཁུ་སྤྱི་དཔོན་འདི་ད་ཨ་ནི་སྦེ་གཞན་ལུ་ཆ་བཞག་ནི་གཞན་ལུ་ཆ་བཞག་སྟེ་གིས་སྦེ་ད་ཨ་ནི་སྦེ་ཐལ་སོ་གོ་ཟེར། དེ་ར་མ་ཚད་སྤྱི་དཔོན་འདི་རང་གི་གཉེན་ཉེ་བོ་ལུ་ཁོ་གནམ་མེད་ས་མེད་ཆ་འཇོག་རྩི་ནི་དགའ་དྲགས། གཉེན་ཉེ་བོ་ལུ་ཁོ་གནམ་མེད་ས་མེད་ཆགས་ཞེན། གཉེན་ཉེ་བོ་ལུ་གནམ་མེད་ས་མེད་མཐོང་ཡོད་ཟེར་མས། ཨ་ནི་འབད་ནི་འདི་གིས་དེ་ལུ་བརྟེན་ཏེ་གིས་སྦེ་ད་རིས་ཁོ་སེང་ལྕམ་གྱི་མགུ་སྐོར་ནང་ཚུད་དེ་གིས་སྦེ་ཨ་ནི་སྦེ་ཁོ་གིས་ཁ་བཟེད་ཅི་གོ་ཟེར། ད་ཧོར་གྱི་གུར་དཀར་རྒྱལཔོ་འདི་ཏེ་ལག་པར་ཚུད་རནམ་ད་ལུ་ད་ཨ་ནི་སྦེ་ཧོར་གྱི་རྒྱལ་ཁབ་ལག་པར་ཚུད་རནམ་ད་ལུ་དེ་ལས་ནི་ནམ་ཕུགས་མཇུག་གི་དེ་ལས་ཏེ་གྲུབ་འབྲས་ངོ་མ་འདི་ཤོར་ནི་གི་ཨ་ནི་ཁར་ལུ་ལྷོད་བཅུག་ཅི་ཟེར། སེང་ལྕམ་འདི་གི་མགུ་མཇུག་འདི་གིས། ད་ཨ་ནི་འབད་ནི་འདི་གིས་བཀའ་བློན་ཧོར་གྱི་བློན་པོ་ཏི་ཁ་བློན་ཆུང་འདི་གིས་དེ་ལས་མི་དག་པ་ཅིག་འཁྱིད་སྦེ་ད་ད་རིས་ཕྱི་རུ་ཁ་ཙ་ཕྱི་རུ་ཨིན་པས། ཏེ་ནམ་ཕྱེད་ལུ་མི་ག་གིས་མ་ཚོར་བར་སྦེ་འབྱུང་བ་བཞི་གིས་མ་གཏོགས་ཅིག་ལུ་དེ་ལས་གཞན་དང་གཞན་གྱིས་ག་ནི་མ་ཚོར་བར་སྦེ་ཧོར་ཕྱི་པའི་གི་གཡུས་ལུ་དེ་ལས་ཏེ་དམག་བསྐུལ་བ་ལུ་ཡར་སོ་ཡི་སྨ་རེ་ཟེར། ད་ཁོ་འགྱོ་ཞིན་ན་སྦེ་ཧོར་ཕྱི་པའི་གི་དམག་འདི་ནང་ན་བཀུག་ཞིན་ན་སྦེ་དེ་ལས་ཏེ་དེའི་འཕྲོ་ལས་ར་དེ་ལས་ཏེ་ཁོ་ཧོར་ཕྱི་པ་དང་ཧོར་གཉིས་ཁ་བསྡོམས་ཞིན་ན་སྦེ་དེ་ལས་ཏེ་ཧོར་འདི་མ་དཀྲུག་བུ་དཀྲུག་ཟེར་ཏེ་ཨ་ནི་སྦེ་ཨ་ཆེན་མ་དཀྲུག་གཞུང་ཆེན་དཀྲུག་ཟེར་སླབ་སྟེ་ཡོད་དོ་མས། དེ་ལས་ཏེ་རིན་ཐང་ཐེའུ་12ཟེར་རིན་ཐང་ཐེའུ་ཤོ་ཆེན་12ཟེར། དེ་ལས་ཏེ་ཤོ་ཆེན་རེ་རེ་གི་ནང་ན་ལུ་དེ་ལས་ཏེ་དམག་འབུམ་རེ་འབུམ་རེ་ཡོད་ཟེར་མས། ཨ་ཡི་གི་ནང་ན་ལུ་ད་ཨ་ནི་འདི་ཚུ་གཅིག་ཁར་ཁ་བསྡོམས་ཞིན་ན་སྦེ་དེ་ལས་དོ་རུང་དེ་ལས་ཏེ་སླབ་ཐངས་ཨིན་མས། མ་དཀྲུག་ཕྱི་པའི་ཤོ་ཆེན་ཟེར། ཤོ་ཆེན་རེ་རེ་དེ་ནང་དུ་དེ་ལས་ཤོ་ཆེན་བཞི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 ་གི་དམག་ཨ་ནི་སྦེ་ཡོད་ཟེར། ད་དེ་དམག་དེ་ཤོ་ཆེན་གསུམ་སྦེ་བསྡོམས་པ་ཅིན་རེ་རེ་འོག་ལུ་དམག་འབུམ། ཏེ་སྡེ་ཚན་རེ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 ་སྦེ་ལེ་ཤ་སྦེ་བགོ་བ་ཅིན་ཏེ་དམག་1800 1800ཡོད་པའི་གི་ད་ཨ་ནི་ཧོར་ཕྱི་པ་གི་དམག་དེ་ཨ་ནི་སྦེ་འདུག་ཟེར་མས། མདོར་བསྡུ་བ་ཅིན་དེ་ལས་དམག་འབུམ་གསུམ་ཡོད་ཟེར་མས། ཨ་ཡི་གི་རྒྱལ་ཁབ་འདི་ནང་ལུ། ད་ཏེ་དེ་ཚུ་ནང་གི་དམག་གྱངས་ཁ་སྦེ་ཡོདཔ་ཙམ་ཅིག་གིས་མེན་ཟེར་སླབ་མས། དེ་ནང་གི་སྤྱིར་བཏང་གི་དམག་འདི་ཚུ་ར་གནམ་མེད་ས་མེད་སྡུག་དྲགས་ཡོད་སྨ་རེ་ཟེར་མས། དེ་ཚུ་དང་འཐབ་དགོཔ་བཟུམ་ཅིག་འབད་བ་ཅིན་བདུད་ངོ་མ་ར་ཨིན་དགོ་ཟེར་མས། བདུད་ངོ་མ་ར་ཐོན་མཐོང་བའི་བཟུམ་མའི་གི་སྟོབས་ཤུགས་ནུས་པ་ཡོད་ཟེར། དེ་གི་ནང་དོན་ཉིད་ལས་ད་ཨ་ནི་འདི་ཚུ་ནང་གི་དེ་ལས་ཏེ་ཕོ་རྒོད་པོ་དཔའ་བོ་ད་ཨ་ནི་སྡེ་ཚན་གསུམ་འདི་ནང་ལུ་ཕོ་རྒོད་པོ་གསུམ་ཡོད་ཟེར། དཔའ་བོ་གསུམ་ཡོད་ཟེར། ཏེ་ཨ་ནི་དཔའ་དོན་འཛོམས་པའི་ར་འཛུམ་རྒྱལ་ཟེར་ཡོད་ཟེར་མས། དཔའ་བ་ལུ་བརྟན་པ་ལུ་ཨ་ནི་འཛོམས་པའི་གི་ར་འཛུམ་རྒྱལ་ཟེར་མི་ཅིག་ཡོད་ཟེར། དེ་ལས་སྤྱང་གྲུང་འཛོམས་པའི་གི་གློག་ཤུགས་དཔོན་ཟེར་མི་ཅིག་ཡོད་ཟེར། དེ་ལས་ཏེ་བློ་གནམ་མེད་ས་མེད་རིག་པ་གསལ་བ་ལུ་གནམ་མེད་ས་མེད་སྟོབས་ཤུགས་ནུས་པ་ཡོད་མི་གི་དེ་ལས་ཏེ་ཐལ་མགོ་བུ་ཟེར། ཨ་ནི་བཟུམ་སྦེ་ཁོང་གསུམ་ཡོད་སྨ་རེ་ཟེར། དོ་རུང་ཨ་ནི་ཁོང་གི་འོག་ལས་ཁོང་གི་འོག་ལས་དམག་དཔོན་བློན་པོ་བཟུམ་སྦེ་དེ་ལས་དོ་རུང་གནམ་མེད་ས་མེད་སྐྱེས་པ་དཔའ་བོ་ལུ་བརྟན་པ་ལུ་གནམ་མེད་ས་མེད་སྙིང་སྟོབས་ཡོད་པ་ལུ་བློ་ཁོག་ཡོད་པའི་གི་མི། དེ་ལས་ཏེ་ནང་ན་གི་སེམས་གནམ་མེད་ས་མེད་སེམས་གཏུམ་དྲགས་སེམས་གནམ་མེད་ས་མེད་རྩུབ་དྲགས་ཨ་ནི་བཟུམ་མའི་གི་སྦེ་ལྕགས་ནག་བཟུམ་སྦེ་ད་ཨ་ནི་བཟུམ་སྦེ་ལྕགས་ནག་པའི་ལྕགས་ནག་བུ་ཟེར་ཡོད་ཟེར་སླབ་མས། དེ་ལས་ཏེ་ངར་གྱི་ཆེ་ཡི་གི་འབུམ་ཐུབ་བུ་ཟེར་ཡོད་ཟེར་སླབ་མས། ཁྲི་ཐུབ་དར་ཅིག་ཁ་ཤ་ཟེར་ཡོད་ཟེར་མས། སྟོང་ཐུབ་ནང་པ་ལྕགས་རྡོ་ཟེར། ཨ་ནི་བཟུམ་སྦེ་ཧོར་ཕྱི་པ་ནང་ལུ་དེ་ལས་ཏེ་འཛིན་པ་ཅིན་འཛིན་ཆོག་ཆོག་གི་ད་ཨ་ནི་བཟུམ་མའི་གི་སྐྱེས་པ་དཔའ་བོ་སྙིང་སྟོབས་ཅན་ལེ་ཤ་ཡོད་སྨ་རེ་ཟེར། དེ་ལས་དོ་རུང་དེ་ལས་བློན་པོ་ཕྱི་བློན་སེང་གེ་རྔམ་ཆེན་ཟེར་ཡོད་ཟེར། དེ་ལས་ཏེ་སྟག་སྣ་བློ་ཡག་དགའ་བོ་ཟེར་ཡོད་ཟེར། ད་ཨ་ནི་བཟུམ་འདི་ཚུ་དེ་ལས་ཏེ་ཧོར་ཕྱི་དང་ནང་གཉིས་འདི་ཏེ་ནང་ན་ལས་ད་ལྟོ་ཧོར་གྱི་ནང་ན་ལས་གཏན་ལ་ཕབ་མ་ས་ས་ཕྱི་ཁ་གི་ཨ་ནི་འདི་ཚུ་དེ་ལས་ཏེ་ཚུར་འབོ་སྦེ་དེ་ལས་ཏེ་གཅིག་ཁར་བསྡོམས་ཆོག་པ་བཟུམ་ཅིག་འབད་བ་ཅིན་འབདན་ཏེ་ད་འདི་ཚུ་མི་རེ་རེ་གིས་ར་ཧོར་གུར་དཀར་རྒྱལ་པོའི་གི་རྫོང་བཙན་དྲགས་འདི་འདུག་གོ། ཨ་ནི་བཟུམ་གྱི་ནུས་པ་ཡོད་རུང་དགའ་མི་གི་མི་ཨ་ནི་འདི་ཚུ་ཡོད་སྨ་རེ་ཟེར། ད་ཨ་ནི་བཟུམ་ཅིག་ཁར་འཛོམས་ཆོག་པ་ཅིན་འབདན་ད་ཆ་ར་ཆ་ཁྱབ་འགྱོ་དོ་བཙུགས་ཏེ་གི་སྦེ་འཕང་སྟེ་གི་འབད་རུང་གཏོར་མི་ཚུགས་གོ་ཟེར། གྱི་ཅུ་རྐྱབ་སྟེ་གི་སྦེ་འབད་རུང་ཆོད་མི་ཚུགས་གོ་ཟེར། ཁོང་ཆ་ཁྱབ་རྡོ་བཟུམ་ར་ཨིན་ཟེར། ས་ཁྲ་གོ་ཁྲ། དེ་ལས་ཏེ་ཁྲོ་བཟུམ་ར་ཨིན་ཟེར། ད་དེ་ལུ་མདའ་རྐྱབ་སྟེ་གི་སྦེ་བསད་མི་ཚུགས་སྨ་རེ་ཟེར། གཅིག་ཁར་ཁ་བསྡོམས་ཆོག་པ་ཅིན་འབདན་ལཱ་མི་ཁག་གོ་ཟེར། དེ་ར་མ་ཚད་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར། ཧོར་ཕྱི་པ་དང་ནང་པ་གཉིས་འདི་ཁ་བསྡོམས་ཆོགཔ་བཟུམ་ཅིག་འབད་བ་ཅིན་དེ་ལས་མུ་སྟེགས་སྟོང་གི་ཚེ་ཆུ་སྟེར་ཟེར། ཏེ་མུ་སྟེགས་པ་སྟོང་གི་དེ་ལས་ཏེ་ཚེ་ཆུ་གཉིས་ལ་ཐོབ་སྟེ་གི་སྦེ་ཕྱི་མའི་གི་སྲོག་གྲུབ་དོ་བཟུམ་ཅིག་ཨིན་ཟེར་སླབ་ནི་ཡོད་ཟེར་མས། ཨ་ནི་གཉིས་གཅིག་ཁར་བསྡོམས་ཆོག་པ་ཅིན་ཏེ་རྒྱལ་ཁབ་གཉིས་འདི་གཅིག་ཁར་མ་བསྡོམས་པར་སྦེ་ར་བཞག་དགོ་མས། ཏེ་བསྡོམས་ཆོགཔ་བཟུམ་ཅིག་འབད་བ་ཅིན་དེ་གཉིས་གཅིག་ཁར་ཁ་འཐབ་པ་ཅིན་ཏེ་ལཱ་མི་ཁག་ཟེར་ལོ་རྒྱུས་མས། ད་རེས་ནངས་པ་ལུ་ད་ཨ་ནི་སྦེ་འདུག་པ་སྨོ་ལགས། རྒྱལ་ཁབ་གཅིག་གིས་གཅིག་དེ་ལས་མངའ་འོག་བསྡུ་མི་ཚུགས་ནི་གི་དོན་རྒྱལ་ཁབ་གཅིག་དང་གཅིག་གི་བར་ན་ཀུན་ལུ་ཏེ་འཆམ་ཏོག་ཏོ་སྦེ་བཞག་མི་བཏུབ་པས་མེན་ན། ཨ་ནི་བཟུམ་སྦེ་ཏེ་ཨིན་ཟེར་ལོ་རྒྱུས་མས། ད་དེ་ལས་ཏེ་ག་ནི་ཁོང་གཅིག་ཁར་བསྡོམས་ཆོག་པ་ཅིན་འབདན་དེ་ལས་ཏེ་ནག་པོ་བདུད་ཀྱི་མུ་སྟེགས་པ་འདི་ཚུ་གི་དེ་ལས་འཆི་བ་མེད་པའི་གི་ལྕགས་ཀྱི་སྲོག་གྲུབ་ཐོན་འོང་ཟེར། ད་ཨ་ནི་གྲུབ་ཐོན་པ་ཅིན་འབདན་ཏེ་དེ་ལས་ཏེ་ནག་པོ་བདུད་ཀྱི་སྡེ་ཡོངས་ཀྱི་མགོན་དང་སྐྱབས་གཅིག་རྒྱལ་ཁབ་ཁོང་གཉིས་ཆ་འབད་འོང་ཟེར། དེ་ལས་ཏེ་མཐའ་མ་འཛམ་བུ་གླིང་ག་ར་བདུད་ཀྱིས་འཛིན་བདུད་ཀྱིས་གང་སྟེ་གི་སྦེ་ཐོན་འོང་ཟེར། ཏེ་བདུད་ཀྱིས་འཛིན་བདུད་ཀྱིས་གང་ཟེར་རུང་འཛམ་བུ་གླིང་ནང་ལུ་མི་ག་ར་བདུད་སྦེ་ཁག་ཆེཝ་སྐྱེ་དགུ་རོགས་སྐྱེ་སྦེ་འོང་ནི་མེན་མས་ཏེ། ཨ་ནི་བཟུམ་སྦེ་འོང་ནི་ཨིན་མི་ཁར་ལུ་ག་ར་བསད་ནི་བརྡུང་ནི་མང་དྲགས་སྦེ་ཏེ་དཔེར་ན་ད་རེས་ནངས་པ་ཕར་རྒྱལ་ཁབ་གཞན་ཁ་ལས་ཕར་འདུག་མེན་ན་སྨོ་ལགས། ཨ་ཙི་ཙི་འབདཝ་ཅིག་བསད་ནི་ཨ་ཙི་ཙི་འབདཝ་ཅིག་བརྡུང་ནི་དམག་ག་དེ་སྦེ་མི་སེར་དགའཝ་སྐྱིདཔ་ཟེར་མི་རྩ་དང་སྤུ་ལས་ར་མེད་པར་སྦེ་སྡེ་ཚན་སྡེ་ཚན་སྦེ་བསྡོམས་ཏེ་གི་སྦེ་ད་ཨ་ནི་བཟུམ་གྱི་སྦེ་གང་ཐོན་འོང་ཟེར། དེ་ལས་ཏེ་དཀར་ཕྱོགས་དེ་ལས་ཏེ་དམ་པའི་ཆོས་ཀྱི་དགྲ་ཟེར་མི་འདི་འཛམ་བུ་གླིང་ནང་ལུ་རྩ་ རྩ་དང་སྤུ་ལས་ར་མི་བལྟ་ཟེར། ཨ་ནི་བཟུམ་གྱི་གཏམ་འདི་སླབ་ནི་ཡོད་དེ་བདེན་བདེན་སྨ་རེ་ཟེར། ད་ཁྱོད་དེ་སྦེ་ཉན་མ་སྡོད་པར་ཧོར་ཕྱི་དང་ནང་གཉིས་འདི་གཅིག་གིས་གཅིག་ལུ་དམག་རྩིས་སྤྲོད་རྐྱབ་སྟེ་ཡོད་པས། གཅིག་གིས་གཅིག་ལུ་མགུ་མ་ཐུབ་པའི་གི་ཧེ་མ་ལས་ར་ད་གླིང་གི་དམག་ཧོར་ཕྱི་པའི་གི་དམག་འདི་ཚུ་ཧོར་གྱི་ནང་ན་མ་འཛུལ་ཅིག་ཁ་ལས་ར་ས་མཚམས་ཁ་ལས་ར་བློ་བཏང་ཞིནམ་ལས་སྒུག་ནི་གི་དོན་དག་ལུ་བཏང་པ་ཅིན་མི་དྲག་ག་ཟེར། ཏེ་དང་པ་ར་ད་ཧོར་ཕྱི་པ་འདི་བཏུལ་ར་བཏུལ་དགོཔ་བཟུམ་ཅིག་ཐལ་ཟེར། གཞན་ཁོང་དང་གཅིག་ཁར་ལུ་དགྲ་རྐྱངམ་ཅིག་བཟུང་དགོ་པས་མེད། ཨིན་རུང་ར་ད་མཐའ་མའི་གི་བྱ་བ་ལུ་ཐུག་ཅི། དེ་འབད་ནི་འདི་གིས་ད་ཨ་ནི་ཧོར་ཕྱི་པ་འདི་ཚུ་མ་འཛུལ་གྱི་ཧེ་མ་ལས་ཧོར་གྱི་ས་མཚམས་ཁ་ལས་སྒུག་ཞིནམ་ལས་ཏེ་དང་པ་ར་ཨིན་ཅི་མིན་ཅི་ད་ཁོང་འདི་བཏུལ་དགོཔ་ར་ཐལ་ཟེར་ཟེར། ད་ཧོར་ཕྱི་པ་འདི་མ་བཏུལ་བཟུམ་ཅིག་འབད་བ་ཅིན་ད་ཧོར་ནང་ན་འདི་ད་བཏུལ་ཐབས་མེད་པའི་གི་དུས་ཚོད་ནང་ལྷོད་ཟེར་སྨ་རེ་ཟེར། ད་དཔའ་བརྟུལ་ཚུ་གི་གྲལ་ཁ་ལས་དཔའ་བརྟུལ་ད་ད་ལྟོ་དཔའ་བརྟུལ་ཡོད་ཚད་ཅིག་འགྱོ་ནི་མས་ཟེར། ཡ་ལུ་ནཱ་གླིང་གི་དམག་སྒར་སྲུང་སྡོད་དགོ་ཟེར། ད་ཨ་ནི་དཔའ་བརྟུལ་གྱི་གྲལ་ཁ་ལས་དམག་གི་རུ་འདྲེན་སྦེ་ཕར་ས་མཚམས་ཁ་ལས་སྒུག་པར་འགྱོ་མི་གི་དེ་ལས་ཏེ་གཟུགས་ལུ་སྐུ་གཟུགས་ལུ་སྲ་བ་རྡོ་རྗེ་གི་གོ་ཁྲབ་བཏིང་སྟེ་སྦེ་ཡོད་མི་ཨ་ནི་དམག་བསྡུ་གྲྭ་བཟུམ་ཅིག་གཏང་དགོ་ཟེར། ད་ད་རིས་ག་དང་ག་བྱོན་དགོཔ་སྨོ་ཟེར་བ་ཅིན་གཅིག་ལྷ་སྲས་དགྲ་ལྷ་རྩེ་རྒྱལ་གྱིས་གཅིག། དེ་ལས་ཏེ་འདན་མ་ཁྲི་ཆེན་བསམ་འགྲུབ་བཀའ་བློན་འདན་མ་བྱང་ཁྲ་འདི་གིས་གཉིས། པ་ལ་མི་སྤྱང་དཀར་པོ་ཟེར་ཏེ་པ་ལ་སེང་སྟག་ཨ་དོམ། དེ་ལས་ཏེ་ཉི་འབུམ་གསེར་གྱི་སྤུ་གྲི་ཟེར་ཏེ་ཨ་ནི་གསེར་ཉི་འབུམ། ཨ་ནི་འདི་ཚུ་དང་དེ་ལས་ཏེ་ཁོང་ཆ་ཁྱབ་ཀྱིས་གཙོས་པའི་གི་དེ་ལས་ཏེ་གླིང་གི་དཔའ་བརྟུལ་དྲག་དྲགས་འདི་ཚུ་བསད་དེ་གི་སྦེ་བཏང་ཟེར། ཁོང་ཆ་ཁྱབ་དང་ཨིན་ཅི་མིན་ཅི་ར་ཏེ་ཐུག་ར་ཐུག་དགོ་པའི་གི་དུས་ཚོད་ནང་ལྷོད་ར་ལྷོད་ཅི་ཟེར། ད་ཁོང་ལུ་ཏེ་གོ་ཁྲབ་དང་མཚོན་ཐུབ་ག་ཅི་ར་འབད་ཟེར་ཅི་རུང་ར་ལེགས་ཤོམ་ནང་ལས་ལེགས་ཤོམ་དྲག་ཤོས་ནང་ལས་དྲག་ཤོས་འདི་ཚུ་ཏེ་གཟུགས་ལུ་བཏགས་ཏེ་གི་སྦེ་ད་ཨ་ནི་སྦེ་སོང་ཟེར། ད་རང་གི་སྲོག་ལས་གཅེས་པའི་གི་མཚོན་ཐུབ་དང་གོ་ཁྲབ་འདི་ཚུ་ཏེ་གཟུགས་དང་མ་བྲལ་བར་སྦེ་ད་ཨ་ནི་སྦེ་འབད་དགོ་པའི་ཁར་ལུ་དེ་ལས་ཏེ་དཔའ་བརྟུལ་གཞན་མི་དང་དམག་འདི་ཚུ་ལུ་དེ་ལས་ཏེ་གཟུགས་ལུ་མཚོན་ཆ་གིས་མི་གནོད་ནི་གི་དེ་ལས་ཏེ་མཚོན་སྲུང་ག་ཅི་ལོ་མཚོན་ཐུབ་ཨ་ནི་བཟུམ་འདི་ཚུ་ཏེ་དཔའ་བརྟུལ་འདི་ཚུ་ལུ་གནང་ཟེར། ཁྱོད་དེ་སྦེ་ཉན་སྡོད་ནི་མེན་ཟེར། ང་གིས་སླབ་མི་གི་གླུ་འདི་ཏེ་ཁྱོད་ཀྱིས་གོ་ཡི་ག་ཟེར། གོ་ན་རྣ་ཡི་བདུད་རྩི་ཨིན། ཏེ་མ་གོ་གླུ་ལུ་འགྲེལ་བ་མེད་ཟེར། ད་ཨ་ནི་སྦེ་ཨ་ནེ་ཐུགས་རྗེ་ཅནམ་འདི་གིས་ཏེ་ལུང་བསྟན་གྱི་གླུ་འདི་ཚུ་ད་ཨ་ནི་སྦེ་བཏངམ་ད་ལུ་ཏེ་གེ་སར་རྒྱལཔོ་འདི་ཏེ་ཁྲོ་ནང་ར་ཡར་བཞེངས། ཨ་ནེ་ཐུགས་རྗེ་ཅནམ་གི་ལུང་བསྟན་ཨིནམ་མཁྱེན་ཞིནམ་ལས་ཐུགས་བཞེད་གནང་དགོཔ་ཐོན་ཡི་ཟེར་མས། ཝའི་སྤྱི་དཔོན་འདི་གིས་ཨ་ཁུ་སྤྱི་དཔོན་འདི་གིས་དོ་རུང་ལཱ་ཅིག་འཛོལ་སོ་ནུག་སྨ་རེ་ཟེར། ཁོ་ཕྱི་ག་ནི་མེད་པར་ངེ་གི་བཀའ་རྒྱ་མ་ལྷོདཔ་ལས་ར་དེ་ལས་ཏེ་ག་ཅི་ལོ་དམག་གི་ནང་ན་ལུ་དམག་རྐྱབ་འཕྲོ་སྦེ་ར་དེ་ལས་ཏེ་སེང་ལྕམ་འདི་གི་ངོ་འདི་ལུ་བལྟ་སྟེ་གི་སྦེ་ཁོ་གིས་ཞག་བདུན་ད་ཨ་ནི་སྦེ་ཏེ་འཆམ་ཁ་ལེན་ཏེ་གི་སྦེ་དེ་ལས་ཏེ་ཞག་བདུན་བར་ན་ཁོ་ལུ་དེ་ལས་ཏེ་ཁོ་གིས་བསྟུན་གྲོས་དེ་ལས་ཏེ་ལེན་ཏེ་གི་སྦེ་ད་ཨ་ནི་སྦེ་འབད་མི་གི་མནོ་བསམ་འདི་ཝའི་ཏེ་ཁོ་ག་ཅི་གི་དེ་བཟུམ་གྱི་མནོ་བསམ་བཏང་མི་ཨིན་ན་སྨོ་ཟེར། ད་ག་དེ་སྦེ་དྲག་ག་ཟེར་ཁོ་ར་དེ་ལས་ཏེ་ཐེངས་མ་ཅིག་དེ་ལས་ཏེ་ཐུགས་བཞེད་གནང་སྟེ་གི་སྦེ་ད་ཨ་ནི་སྦེ་བཞུགས་ཅི་ཟེར་ཨིན་པས། ད་དེ་ལས་ཏེ་མཇུག་ལུ་ཐུགས་བཞེད་གནང་སྦེ་ད་ཨ་ཁུ་སྤྱི་དཔོན་འདི་གིས་དོན་དག་ག་ནི་མེད་པའི་གི་ཁོ་གིས་དེད་ལེན་ཏེ་སྡོད་སྡོདཔ་ཨིན་པས་ཟེར། ག་ཅི་སྦེ་ཁོ་གིས་ཏེ་དེད་ལེན་དགོཔ་ཨིན་ན་སྨོ་ཟེར། གཞན་དེ་བཞིན་ད་དུས་ཚོད་ཨ་ནེམ་ཅིག་ཁར་ལྷོདཔ་ད་ལུ་ཁོ་གིས་དེད་མ་ལེན་བཟུམ་ཅིག་འབད་བ་ཅིན་ད་ཧོར་གྱི་རྒྱལ་བློན་ག་ར་ཏེ་ནང་ན་ལུ་གཏམ་དང་ལོ་རྒྱུས་ཇོ་ཁོ་འདི་ཚུ་ཡང་རྩ་མ་ཚུགས། ག་ར་བློ་འཚབ་འཚུབ་ཐལ་ཏེ་གི་སྦེ་ཁོང་ལཱ་ག་ནི་སྦེ་གོང་སྦེ་མ་ཤེས་པའི་གི་དུས་ཚོད་ནང་ལུ་ལྷོད་སོ་ཡི་ཟེར། ད་སྤྱི་དཔོན་འདི་གིས་ཏེ་དོན་དག་ག་ནི་མེད་པའི་གི་ཕྱི་ག་ནི་མེད་པའི་གི་དེ་ལས་ཏེ་བདེ་དོ་ཅིག་ཏེ་ཨ་ནི་སྦེ་ལེན་བཞག་པས་ཝའི་ཟེར། རང་གི་དགྲ་འདི་རང་གིས་རིན་སྤྲོད་དེ་གི་སྦེ་ཉོཝ་ཨིན་པས་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་སྤྱི་དཔོན་ཁོ་ར་ལུ་ར་ཏེ་ལོ་རྒྱུས་སླབ་དགོ་པས་ཟེར་ཐུགས་བཞེད་གནང་སྦེ་ཞིནམ་ད་ནཱ་ལས་ཕར་ལུ་ད་ཨ་ནི་སྦེ་འབད་ནི་ཨིན་འོང་ནི་འབད་ནི་ཨིན་ཟེར་གྱི་གོ་བརྡ་སྤྲོད་ནི་གི་དོན་དག་ལུ་དེ་ལས་ཏེ་ཁོ་རའི་གི་ཆང་དང་འདི་ཁར་ལུ་དོ་རུང་ཏེ་ཕྱག་ཡིག་ཅིག་བྲིས་སྦེ་འབད་ཞིནམ་ད་ཨ་ནི་ཆང་དང་འདི་ཁར་ལུ་ཆང་དང་ཕུ་ཤི་མི་ཅིག་ཁར་ལུ་ཏེ་ཡི་གུ་ཁར་ལུ་བདའ་སྟེ་ཏེ་ཡི་གུ་འདི་བྲིས་སྦེ་ཏེ་གནང་ཡི་ཟེར་མས། ཏེ་ཡི་གུ་འདི་གི་དོན་དག་འདི་ཏེ་ག་དེ་སྦེ་སྨོ་ཟེར་བ་ཅིན་ལྷ་དཀོན་མཆོག་གསུམ་ལ་གསོལ་བ་འདེབས། ཀླུ་ནག་ཆོས་ལ་དྲང་དུ་གསོལ། ཚིག་གསལ་བྱེད་ཡི་གེ་ཚིག་འབྲུ་ལ་ཡོད། དོན་ཚར་པ་གླིང་དཀར་དཔའ་བརྟུལ་རྣམས་ཟེར། ད་དོན་དག་ཆ་ཚང་སྦེ་ཨ་ནི་ཡི་གུ་འདི་གི་ནང་ན་ཡོད་ཟེར་སླབ་མས། ཁྱེད་གླིང་གི་དཔའ་བརྟུལ་ཆ་ཁྱབ་ལུ་ཨིན། དེ་གི་ནང་དོན་ཉིད་ལས་དམིགས་བསལ་སྦེ་ར་ཨ་ཁུ་སྤྱི་དཔོན་ལུ་ཨིན་སྨ་རེ་ཟེར། བསམ་པ་ཁྱོད་མནོ་བསམ་ག་ཅི་ཟེར་མི་ཅིག་བཏང་སྟེ་གི་སྦེ་ལཱ་འབདཝ་སྨོ་ཟེར། ཁྱོད་དོན་དག་ག་ནི་མེད་པའི་གི་བདེ་ཐོག་ག་ཅི་སྦེ་ལེན་དགོཔ་ཨིན་སྨོ་ཟེར། ཁྱོད་ཨ་ཁུ་སྤྱི་དཔོན་ཁྱོད་ད་ནཱ་ཏེ་ར་ནམ་མཁའ་གི་སྦུག་ལུ་ཁྲི་གདུགས་ཉི་མའི་གི་འོད་ཟེར་མར་ཤར་མ་བཏུབ་པར་སྡོད་མི་གི་སྤྲིན་ནག་དུང་དུ་འདི་ཨ་ནི་རླུང་ཤུགས་སྦེ་འཕུ་སྟེ་གི་སྦེ་སྤྲིན་འདི་ཚུ་རླུང་གིས་གཏོར་ཡལ་བཏང་དོ་བཟུམ་སྦེ་གླིང་གི་དཔའ་བརྟུལ་གྱི་ངར་དྲག་ཡོད་མི་འདི་ཚུ་གི་སྟོབས་དང་ནུས་པ་ལུ་བརྟེན་ཏེ་གི་སྦེ་ད་གུར་དཀར་རྒྱལཔོ་འཁོར་དང་བཅས་པ་ཕམ། རྒྱལ་ཁབ་ནཱ་ཏེ་རང་གི་ལག་པར་ཐོབ་རནམ་ད་ལུ་ཁྱོད་ཕྱི་ག་ནི་མེད་པའི་གི་ཨ་ནི་བཟུམ་གྱི་སྟབས་བདེ་ཐོག་ག་ཅི་སྦེ་ཁྱོད་ལེན་དགོཔ་སྨོ་ཟེར། ཁྱོད་ང་བལྟཝ་ད་ལུ་ཁྱོད་སྤྱི་དཔོན་གྱི་མགུ་ཏོ་འདི་འཁོར་ར་འཁོར་སོ་ལོ་ཟེར། ཁྱོད་མགུ་ཡུ་འཁོར་ཏེ་གི་སྦེ་ག་ཅི་འབད་ན་ར་མ་ཤེས་པར་ཡར་སོ་ལོ་ཟེར། སེང་ལྕམ་གྱི་རྡོ་ཟེར་སླབ་མས། ང་བཅས་བཟུམ་ཅིག་འབད་བ་ཅིན་སེང་ལྕམ་གྱི་རྡོ་མགུ་ཏོ་ཁར་ཕོག་སྟེ་གི་སྦེ་མགུ་ཡུ་འཁོར་སེམས་གང་དྲན་མེད་དོ་བཟུམ་སྦེ་ཨ་ནི་སེང་ལྕམ་གྱི་མཇུག་སྒོ་འདི་ནང་ཁྱོད་ཚུད་དེ་གི་སྦེ་ཁྱོད་མནོ་བསམ་གང་དྲན་མེདཔ་བཟོ་བཏང་ད་ལོ་ཟེར། ད་ཧོར་གྱི་ཧོར་ངན་པ་འདི་ཚུ་གི་དཔེ་འདི་ཚུ་རླུང་བཟུམ་ཅིག་སྦེ་བཞགཔ་མས། རླུང་ཤུགས་སྦེ་འཕུ་ད་ལུ་མེ་ཏོག་པདྨ་འདི་ཚུ་བཅག་བཏང་དོ་བཟུམ་སྦེ་ཧོར་གྱི་མཇུག་སྒོ་འདི་གིས་གླིང་གི་ཇུས་འགོ་འདི་ཚུ་མེདཔ་བཏང་ད་ཡི་ཟེར་སླབ་པའི་ལོ་རྒྱུས་ཨིན་པས། ད་ཨ་ནི་བཟུམ་སྦེ་ཁྱོད་སེང་ལྕམ་འདི་གི་མགུ་བྱི་ནང་ལུ་ཚུད་སོ་ལོ་སྨ་རེ་ཟེར། ད་ཁྱོད་ཀྱིས་ཨ་ནི་བཟུམ་སྦེ་ཇོ་ཁོ་ཨ་ནི་བཟུམ་སྦེ་རོགས་ཀྱི་མགུ་བྱི་ནང་ལུ་ཚུད་སྡོད་པ་ཅིན་ད་མ་ཧེ་མ་ཡང་རོགས་ཧོར་རྒྱལ་ཏེ་ཡོད་ས་གླིང་ཕམ་སྟེ་ཡོད་ས། དོ་རུང་ནཱ་ལས་ཕར་ད་ཏེ་ཧོར་འདི་རྒྱལ་གླིང་འདི་ཕམ་སྟེ་ར་སྡོད་འོང་སྨ་རེ་ཟེར། དེ་ལས་ཏེ་ཕ་དཔའ་བོ་རྒྱ་ཚ་ཞལ་དཀར་ཤི་མི་གི་ཤ་ལན་ལེན་ནི་ཨིན་ན་ཟེར། མ་ལེན་པར་བཞག་ནི་ཨིན་ན་ཟེར། གླིང་གི་རྒྱུ་ནོར་ལོངས་སྤྱོད་རོགས་ཀྱི་ལག་པར་ཤོར་འདི་ཚུ་གི་ཚང་མ་ལེན་ནི་ཨིན་ཟེར་མི་འདི་སྟོང་གཏམ་ཨིན་སྨ་རེ་ཟེར་སླབ་མས། ཁ་བཤད་ཨིན་ཟེར་སླབ་མས། དེ་བཞིན་ཨ་ནི་བཟུམ་ཇོ་ཁོ་ཨ་ནི་བཟུམ་བརྩམས་སྡོད་པ་ཅིན་འགྱུར་འོང་གོ་ཟེར་སླབ་མས། ད་རོགས་དེ་ཚེ་ད་རིས་ནུབ་མོ་ཨ་ནི་ནམ་ཕྱེད་ལུ་བཀའ་བློན་ཏི་ཁ་བློན་ཆུང་འདི་གིས་ད་ཨ་ནི་ཁོ་ཧོར་ཕྱི་པའི་གི་དམག་འདི་ཚུ་ནང་ན་འདྲེན་ནི་གི་དོན་དག་ལུ་ད་ཨ་ནི་སྦེ་ཡར་སོ་ལོ་ཟེར། ཧོར་ཕྱི་པའི་གི་དམག་འདི་ནང་ན་ལུ་གླིང་ལུ་ཧོར་གྱི་ནང་ན་ལུ་འདྲེན་སོང་བཟུམ་ཅིག་འབད་བ་ཅིན་ང་བཅས་གླིང་འདི་ཚུ་གིས་དེ་གི་གདོང་ལེན་འབད་ཚུགས་པར་ལཱ་ཁག་ཅིག་འོང་སྨ་རེ་ཟེར། ཧོར་ཕྱི་པའི་གི་དམག་གི་ནང་ན་ལུ་ད་ཅི་ཡར་ལས་ཐོན་དོ་བཟུམ་ར་ཨིན་མས་ལགས། རྒོད་པོ་གནམ་མེད་ས་མེད་ཕོ་དཔའ་བོ་ལེ་ཤ་ཅིག་ར་འདུག་གོ་ཟེར། དེ་ལས་དེ་ར་བཟུམ་སྦེ་དམག་འབུམ་གསུམ་འདུག་ཟེར། དེ་དང་བསྟུན་ཏེ་སྦེ་གི་རྟ་དམག་འདུག་སྨ་རེ་ཟེར། ཧོར་ཕྱི་པའི་གི་དམག་འདི་ནང་ན་ལུ་ཐོནམ་བཟུམ་ཅིག་འབད་བ་ཅིན་ད་དེ་གི་ནང་ལུ་དེ་ལས་ཏེ་ཁོང་ཁ་བསྡོམས་པའི་སྒང་ལས་ད་དེ་ཁར་ལུ་བདུད་འདི་ཚུ་གིས་དེ་ལས་ཏེ་ཆ་རོགས་འབད་འབད་བའི་སྒང་ལས་ང་བཅས་ཆ་ཁྱབ་ཀྱིས་འདི་འགྱུར་འོང་སྨ་རེ་ཟེར། ད་དམག་ནང་ལུ་ཐལཝ་བཏབ་དོ་བཟུམ་ཅིག་ར་ཨིན་ཟེར། ང་བཅས་ཀྱིས་དེ་ལས་ཏེ་གདོང་ལེན་མི་ཚུགས་འོང་ཟེར། ང་བཅས་ལུ་ར་གནོད་པ་ཚུར་ད་འབབ་ནི་ཅིག་ར་འོང་ཟེར། ད་དེ་འབད་ནི་འདི་གིས་ཁོང་ཆ་ཁྱབ་གཅིག་ཁར་དེ་ལས་ཏེ་སྡོམ་ཆོག་བཟུམ་ཅིག་འབད་བ་ཅིན་ང་བཅས་ར་ལུ་ག་དེམ་ཅིག་ཚ་ཁ་ཚུད་རུང་ཚུད། གུ་དེམ་ཅིག་ཚ་ཁ་ཚུད་རུང་ཚུད། ང་བཅས་ར་གི་གོ་ཁྲབ་དང་མཚོན་ཆ་འདི་ཚུ་ག་དེམ་ཅིག་སྲ་རུང་སྲ་བཟང་རུང་བཟང་ང་བཅས་ཀྱིས་ཁོ་ལུ་ལཱ་མི་ཁེལ་ཟེར། ད་དེ་འབད་ནི་འདི་གིས་ང་གླིང་གི་ཇོ་རུ་གེ་སར་རྒྱལ་པོའི་གི་ད་ལྟོ་ཚུན་ཚོད་ཀྱི་ནང་འཁོད་དུ་དཀའ་ལས་བཏང་སྟེ་གི་སྦེ་ཐབས་དང་ཤེས་རབ་འདྲ་མ་འདྲ་གི་ཐོག་ལས་སྦེ་ཨ་ནི་ཅིག་འབད་མི་འདི་ལཱ་འདི་ཚུ་དོན་དག་ག་ནི་མེད་པར་ད་ལཱ་འདི་ཚུ་སྟོང་པ་ཁར་ར་དེ་ལས་ལྷོད་པས་སྨ་རེ་ཟེར། དེ་ལས་ཁྱེད་ར་དཔའ་བརྟུལ་ཆ་ཁྱབ་ཀྱིས་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་རྩ་འགེངས་རང་གི་སྲོག་ལུ་ཡང་མ་བཏང་པར་ད་ཨ་ནི་སྦེ་ཅིག་དམག་རྐྱབ་འབད་མི་འདི་མཐའ་མཇུག་ལུ་ཞེ་ཁྲེལ་སི་སི་ཅིག་ཁར་ར་དེ་ལས་ཏེ་ལྷོད་པས་ཟེར། འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་སྨ་རེ་ཟེར་མས། ཕོ་བརྒྱ་ཐམ་པ་གཅིག་ཁར་འཛོམས་ཏེ་གི་སྦེ་དེ་ལས་ཏེ་བསྟུན་གྲོས་རྐྱབ། ཨ་ནི་གི་ནང་ན་ལུ་དྲན་པ་མ་བསྟེན་པ་ཅིན་མི་མགུ་བྱི་ཚ་དྲགས་མི་ཀླདཔ་མེད་མི་གི་བློ་འབྱུང་ཁུངས་མེད་པའི་གི་དང་བསྟུན་གྲོས་འབྱུང་ཁུངས་མེད་པའི་གི་ཁ་ལས་མར་ལུ་ཤོར་ནི་གི་ཉེན་ཁ་ཡོད་ཟེར། ཨ་ནི་བཟུམ་སྦེ་ད་རིས་ང་བཅས་གླིང་གི་ཇོ་ཁོ་འདི་ཨ་ནི་བཟུམ་སྦེ་འགྱོ་ནི་ཉེན་ཁ་འདུག་གོ། ད་འབདན་ག་དེ་སྦེ་འབདཝ་དྲག་ག་ཟེར། ཁྱེད་ར་གླིང་གི་དཔའ་བརྟུལ་ཆ་ཁྱབ་ཀྱིས་མནོ་བསམ་ལེགས་ཤོམ་སྦེ་བཏང་སྨ་རེ་ཟེར། ཁོང་ནང་ན་ཤོར་སོང་བཟུམ་ཅིག་འབད་བ་ཅིན་ཏེ་འཛིང་རུང་འཛིང་སྟེ་གི་སྦེ་ཁོང་ལུ་ཐུབ་ཐུབ་འདྲཝ་ཅིག་མིན་འདུག་གོ་ཟེར། ཧོར་ཕྱི་པའི་གི་དམག་འདི་ཚུ་བདུད་ཀྱི་ཕྲུ་གུ་བདུད་ངོ་མ་ར་ཨིན་མས་སྨ་རེ་ཟེར། བདུད་ངོ་མ་འོང་དོ་བཟུམ་ཅིག་ར་ཨིན་པས་ཟེར། ཁོང་གིས་ཚུར་ལུ་མདའ་རྐྱབ་པ་ཅིན་མདའ་ཡང་ ནམ་མཁའ་ལས་མི་གི་ཐོག་བཟུམ་སྦེ་ར་འདུག་སྨ་རེ་ཟེར། ཁོང་གི་གཞུ་འདི་ཚུ་ས་ཡི་གུ་དང་ཤུགས་ཡོད་པའི་ལོ་རྒྱུས་སླབ་མི་དགོ་པས་ཟེར་མས། རྡོ་རྗེ་གི་བྲག་བཟུམ་སྦེ་ར་བྱག་བཟུམ་སྦེ་ར་འདུག་གོ་ཟེར། ཏེ་ཨ་ཁུ་སྤྱི་དཔོན་ལུ་སླབ་མས། ཁྱོད་མི་རྒས་ཤོས་དུས་གསུམ་གྱི་ལོ་རྒྱུས་འདས་མ་འོངས་ད་ལྟ་བ་དེ་ཚུ་གི་རྒྱ་ཕུག་མཐོང་དྲགས་ཨིན་ཟེར་ཁྱོད་ཀྱིས་དེ་སྦེ་ར་སླབ་ཨིན་ཟེར་མས། ང་བཅས་ཀྱིས་ཁྱོད་ལུ་ཆ་བཞགཔ་ཨིན་ཟེར་སླབ་མས། ཏེ་ད་རེས་ཁྱོད་ཡང་ཨ་ནི་བཟུམ་ཅིག་འབད་འོང་ཟེར་མི་གི་སེང་ལྕམ་གྱིས་ཨ་ནི་བཟུམ་ཅིག་འབད་འོང་ཟེར་མི་གི་གཡོ་སྒྱུ་ལྐོག་སྒྱུ་ཨ་ནི་བཟུམ་ཅིག་བཙོང་འོང་ཟེར་མི་འདི་ཨམ་སྲུ་གི་འཁྲུལ་འཁོར་ཨ་ནི་བཟུམ་ཅིག་འབྱུང་ཟེར་མི་འདི་ཁྱོད་འཇིག་རྟེན་རྒསཔ་ཁྱོད་མ་ཤེས་པར་ཁྱོད་དྲན་མ་ཚུགས་པར་ཁྱོད་ག་ཏེ་ལས་ཕར་ཁྱོད་སེམས་འདི་ག་ཏེ་ལས་ཕར་བཏང་སྡོདཔ་སྨོ་ཟེར་སླབ་མས། ད་ག་དེ་སྦེ་འབད་ནི་ཟེར་སླབ་མས། ད་ཡང་ཅིན་མ་ཅིན་ད་དེམ་ཅིག་སྦེ་མཇུག་བསྡུ་བཞག་སྦེ་ད་གླིང་གི་དཔའ་བརྟུལ་དམག་དང་བཅས་པ་སྦེ་རང་གི་རྒྱལ་ཁབ་ནང་ལུ་བྱོག་སྟེ་གི་སྦེ་འགྱོ་ནི་ཨིན་ན་ཟེར། ད་བྱོག་འགྱོ་ནི་འབད་རུང་ཏེ་བྱོག་འགྱོ་ནི་གི་གདོང་ཁ་ཁར་རན་ཆི་ལོ་སྨ་རེ་ཟེར། ད་དེ་ལས་ལོག་སྟེ་གི་སྦེ་བྱོག་སྟེ་གི་སྦེ་རང་གི་རྒྱལ་ཁབ་ནང་ལོག་སྦེ་ཏེ་དེ་ནང་ལུ་ཡིད་མུག་དེ་ལས་ཏེ་སེམས་ཁ་ལུ་བློ་འགྱོད་སུ་ཅིག་སྐྱེ་ཚ་ཁ་མ་ཆོད་ཟེར་ཨ་ནི་སྦེ་སྡོད་ནི་ཨིན་ན་ཟེར། ཡང་ཅིན་མ་ཅིན་ད་ཐག་བཅད་དེ་གི་སྦེ་ཧོར་ཕྱི་པ་མ་ཚད་འཆི་བདག་གཤིན་རྗེ་ར་ལོང་མཐོང་རུང་ཁོང་གི་གདོང་བཟང་སྟེ་གི་སྦེ་འཛིང་ནི་ཨིན་ཟེར་ཐག་བཅད་ནི་ཨིན་ན་ཟེར། དེ་སྦེ་ཐག་བཅད་ནི་འབད་རུང་འཛིང་ནི་འབད་རུང་འཛིང་ནི་གདོང་ཁ་ཁར་རན་ཆི་གོ་ཟེར། ད་ཧོར་ཕྱི་པའི་གི་དམག་གི་གདོང་བསུ་འདི་ག་བཏང་ནི་ཨིན་རུང་ད་འབདན་བཏང་ནི་གི་གདོང་ཁ་ཁར་རན་ཆི་སྨ་རེ་བཏང་ཟེར། ད་དགྲ་བྱང་ཕྱད་འདི་ལུ་མ་ཐུབ་ས་ཅིག་རུང་ར་རང་གི་བ་སེམས་འཇོམས་ཏོག་ཏོ་ཅིག་རང་གི་བློ་ཁ་རྫོགས་ཏོག་ཏོ་ཅིག་འཛིང་ཨིན་ཟེར། ཨ་ནི་སྦེ་རང་གི་སེམས་ཁ་ལུ་འགྱོད་པ་མེད་པའི་གི་ལཱ་ཅིག་ཨིན་ཅི་མིན་ཅི་ར་འབད་ར་འབད་དགོ་སྨ་རེ་ཟེར། ད་གཏམ་དང་ཇུས་འགོ་བརྩམས། དེ་ལས་ཏེ་གཏམ་དང་ཇུས་འགོ་ལེགས་ཤོམ་སྦེ་སྟོན་ནི་ཨིན་ཟེར་ཅི་རུང་ར་སྟོན་ནི་གི་དུས་ཚོད་ཁར་ལྷོད་ཅི་སྨ་རེ་ཟེར། ད་ཨ་ནི་སྦེ་བྲིས་སྦེ་འབད་ཞིནམ་གླིང་གེ་སར་རྒྱལ་པོའི་གི་ཕྱག་བྲིས་འདི་དེ་ལས་ཏེ་ཡར་ལས་མར་སྦེ་ད་ཨ་ནི་ནང་ལུ་གླིང་གི་དམག་གི་བཏང་ཡི་ཟེར་སླབ་མས། ད་ཨ་ནི་གི་མདའ་འདི་གིས་གླིང་གི་དམག་སྒར་གྱི་སྦུག་ལུ་ར་དེ་ལས་བབས་ཅི་ཟེར་སླབ་མས། དེ་གི་སྐབས་ལུ་ཏེ་གླིང་འདི་ཚུ་གིས་ག་ཅི་གནང་ནུག་བལྟཝ་ད་ལུ་ཏེ་གེ་སར་རྒྱལ་པོའི་གི་ཕྱག་མདའ་ཨིནམ་དེ་ལས་ཏེ་ཤེས་ཞིནམ་སྦེ་འབད་ཞིནམ་ད་དེ་ལས་ཏེ་དཔའ་བརྟུལ་འདི་ཚུ་གིས་མདའ་འདི་དེ་ལས་ཏེ་བླངས་ཞིནམ་སྦེ་དེ་ལས་ཏེ་ལྷ་སྲས་དགྲ་ལྷ་རྩེ་རྒྱལ་གྱི་ཕྱག་ལུ་ཕུལ་ཡི་ཟེར་ཨིན་པས། ད་དེ་ལས་ཏེ་དེའི་འཕྲོ་ལས་ར་དེ་ལས་ཏེ་དཔའ་བརྟུལ་འདི་ཚུ་ག་ར་བཀུག་སྟེ་གི་སྦེ་ཏེ་ལྷ་སྲས་དགྲ་ལྷ་རྩེ་རྒྱལ་གྱི་ཏེ་ཕྱག་བྲིས་འདི་ཏེ་གཟིགསཔ་ད་འབད་བ་ཅིན་ཏེ་ཨ་ནི་ཡི་གུ་འདི་གི་ནང་ན་ལས་ཏེ་དོན་དག་འདི་ཚུ་ཨ་ནི་སྦེ་ཐོནམ་འདི་ཏེ་ག་ར་ལུ་གོ་བརྡ་སྤྲོད་ཧ་གོ་ད་ག་ར་ཐེངས་མ་གཅིག་རྣམ་རྟོག་ལ་ཧ་ལས་ཏེ་གི་སྦེ་འབད་ཞིནམ་ག་ནི་སླབ་མ་ཤེས་པར་ཧམ་ཐི་ཐི་སྦེ་ལུས་ཅི་ཟེར་མས། དེ་གི་ནང་དོན་ཉིད་ལས་གླིང་གེ་སར་རྒྱལཔོ་འདི་གིས་དེ་ལས་ཧོར་ཕྱི་པ་གི་དམག་འདི་ཚུ་གནམ་མེད་ས་མེད་བསྡུས་དྲགས་ཡོད་པའི་ལོ་རྒྱུས་དང་སྲ་དྲགས་ཡོད་པའི་ལོ་རྒྱུས་སླབ་པའི་སྒང་ལས་ཚར་གཅིག་གླིང་གི་དཔའ་བརྟུལ་འདི་ཚུ་ལས་སེམས་ཁ་ལས་མར་ཡང་ཚ་ཤ་བཏང་མ་ཤེས་ཚར་གཅིག་སྐད་ཟིང་དང་སེམས་ཁ་ལས་མར་ཚར་གཅིག་འདྲོག་བཞི་འཐབ་ཅི་ཟེར་སླབ་མས། དེ་ལས་ལོག་སྟེ་གི་སྦེ་ཏེ་ག་ར་དོ་རུང་ལོག་སྟེ་བློ་ངར་ལུ་འབད་ཞིནམ་ད་འབདན་ག་དེ་སྦེ་འབདཝ་ག་གུ་དེ་སྦེ་འབདཝ་དྲག་ག་ཟེར་ཡི་གི་བསྟུན་གྲོས་རྐྱབ་པའི་གི་སྐབས་ལུ་དེ་ལས་ཏེ་དང་པ་ར་དོ་རུང་ཁྲོ་ཐུང་འདི་གིས་དེ་ལས་ཏེ་ཁོ་གིས་དེ་སྦེ་སླབ་ཨིན་ཟེར་སླབ་མས། ཡ་ཡ་ཟེར། ཁྱེད་གླིང་གི་དཔའ་བརྟུལ་ཆ་ཁྱབ་ནཱ་ཉན་ཤིག་ཟེར། ཨ་ལོ་འདི་ཚུ་ནཱ་ཉན་ཤིག་ཟེར། ཧོར་ཕྱི་དང་ནང་གཉིས་རྩ་དང་སྤུ་ལས་ར་མགུ་འཐབ་བཅུག་ནི་འདི་རྩ་ར་ལེགས་ཤོམ་མེད་སྨ་རེ་ཟེར། ཁོང་གཉིས་རྩ་དང་སྤུ་ལས་ར་ཁ་འཐབ་བཅུག་ནི་འདི་ལེགས་ཤོམ་མེད་ཟེར། ཁོང་གཉིས་ཁ་འཐབ་བཅུགཔ་བཟུམ་ཅིག་འབད་བ་ཅིན་འབདན་ཏེ་གནམ་མེད་ས་མེད་སྲ་དྲགས་བརྟན་དྲགས་སྦེ་རི་བཟུམ་སྦེ་ཨིན་སྨ་རེ་ཟེར། གཡོ་འགུལ་མ་པ་ལས་ར་མེདཔ་སྦེ་གླགས་མ་པ་ལས་ར་མ་ཁེལ་སྦེ། དེ་ལས་ཏེ་རླབས་ཆེ་དྲགས་རྒྱ་མཚོ་དང་འདྲ་ཟེར། གནམ་མེད་ས་མེད་གཏིང་ཟབ་དྲགས་སྦེ་ཨ་ནི་ཐོན་འོང་ཟེར་སླབ་མས། དེ་ལས་ཏེ་ལན་རྐྱབ་མ་ཚུགས་པར་ནམ་མཁའ་ལས་བབས་པའི་གི་ཐོག་དང་ར་འདྲ་སྨ་རེ་ཟེར། ལྷག་པར་དུ་ཁྱེད་ཨ་ལུ་འདི་ཚུ་གིས་མི་ཤེས་འོང་ཟེར། ང་མི་རྒན་འབད་ནི་འདི་གིས་ང་ཧ་གོ་ཟེར། ཧོར་ཕྱི་པ་གི་རྒྱལ་ཆེན་གསུམ་ཟེར་ཡོད་ཟེར། ཧོར་ཕྱི་ལུ་ཨ་ནི་ཧོར་ཕྱི་པ་ལུ་རྒྱལ་ཆེན་གསུམ། བློན་ཆེན་གསུམ། བདུད་ཕྲུག་གསུམ། ཐེ་རང་མི་པ་གི་གཏུམ་པ་གསུམ་ཟེར་ཨ་ནི་སྦེ་མི་དགུ་ཡོད་ཟེར་མས། མི་12་མས་བསྡོམས་ཀྱིས། ཨ་ནི་འདི་ཚུ་ལུ་ཏེ་ག་གིས་ཡང་མི་ཐུབ་ཟེར་མི་གི་ལོ་རྒྱུས་འདི་ཡོད་ར་ཡོད། ཐུབ་ཡང་རྩ་དང་སྤུ་ལས་ར་མི་ཐུབ་སྨ་རེ་ཟེར་སླབ་མས། ཁོང་ཆ་ཁྱབ་འདི་ག་ཏེ་ལས་འབད་འགྱོ་ག་ལུ་འགྱོ་ཟེར་ཅི་རུང་ར་དེ་ལས་ཏེ་རླུང་མ་བཟུམ་སྦེ་ཨིན་ཟེར་མས། འགྱོ་ཧེ་ནང་ན་གི་སྲོག་འདི་བྱ་བཟུམ་སྦེ་བྲག་ལས་སྲ་སྦེ་ད་ཨ་ནི་སྦེ་ཡོད་ཟེར། ཁ་ལས་མར་ལས་མར་དུག་གི་རླངསམ་ཨ་ནི་བཟུམ་སྦེ་ཐོན། དུག་གི་རླངསམ་མདའ་རྐྱབ་སྟེ་རྐྱབ་སྟེ་གི་སྦེ་ད་ཨ་ནི་སྦེ་ཡོད་ཟེར། ཁོང་གི་འཇིགས་སྐྲག་འདི་ག་དེ་སྦེ་འབད་ཟེར་ཅི་རུང་ར་ཁོང་ལུ་མ་ཐུབ་འདི་རྩ་དང་སྤུ་ལས་ར་གཏན་གཏན་ར་ཨིན་ཟེར། ད་ ང་གིས་ཧེ་མ་ཡང་སླབ་ཅི་ཨིན་ཟེར་སླབ་མས། ད་ད་རིས་བཟུམ་ཅིག་འབད་ཟེར་ཅི་རུང་ར་ད་ཧོར་གྱི་གཡུས་འདི་ལུ་ང་བཅས་ཆ་ཁྱབ་ཡུན་རིངམོ་ཅིག་འདི་ལྟ་མ་གུར་དཀར་རྒྱལཔོ་འདི་ང་བཅས་ཀྱི་གུར་དཀར་རྒྱལཔོ་འདི་ང་བཅས་ཀྱིས་རྩ་དང་པོ་ར་གླགས་མི་ཁེལ་ཟེར། ཏེ་གུར་དཀར་རྒྱལཔོ་འདི་གནམ་མེད་ས་མེད་རྒྱལ་ཁབ་སྦོམ་འབད་ནི་འདི་གིས་འོག་ལས་གནམ་མེད་ས་མེད་དམག་མང་དྲགས། ཨ་ནི་སྦེ་སེང་ལྕམ་འདི་གནམ་མེད་ས་མེད་མགུ་ལྗིད་ཚ་དྲགས་གཡོ་སྒྱུ་ཚ་དྲགས་ཨམ་སྲུ་འཕྲུལ་འཁོར་ཚ་དྲགས། ཨ་ནི་བཟུམ་འབད་ནི་འདི་གིས་དེ་ལས་ག་ཅི་འབད་འོང་ག་རྩ་དང་པོ་ལས་ར་མི་ཤེས་ཟེར་ང་གིས་ཧེ་མ་ལས་སླབ་ཅི་མེན་ན་ཟེར། ད་གུར་དཀར་རྒྱལཔོ་འདི་བཏུལ་ནི་ཕར་བཞག་ལྟ་མ་ང་བཅས་ར་གི་སྲོག་ཡང་དེ་ལས་ཏེ་ནཱ་ཧོར་ལུ་འགྱོ་ནི་ཉེན་ཁ་འདུག། ད་དེ་འོ་འདི་ཏེ་ང་གིས་སླབ་མི་འདི་ལུ་ཁ་ཉན་འབད་བ་ཅིན་མི་དྲག་ག་ཟེར་ཞུ་ནི། ཏེ་ཨ་ཁུ་སྤྱི་དཔོན་འདི་གིས་དེ་ལས་ཏེ་གླུ་ཅིག་མེན་སྤྱི་དཔོན་མེན་མ་ཁྲོ་ཐུང་འདི་གིས་དེ་ལས་ཏེ་གླུ་ཅིག་བཏང་ཡི་ཟེར་ཨིན་པས་ལགས། ད་ལྷ་མཁྱེན་གཟིགས་བོན་ལྷ་ཐུགས་རྗེ་ཅན་ཟེར་མི་ཁོ་ར་གི་བོན་གྱི་ལྷ་ལུ་སྐྱབས་བཅོལཝ་ཨིན་པས། ང་ཁྲོ་ལོའི་མགོན་སྐྱབས་ཁ་འཛིན་མཛོད་ཟེར་སླབ་མས། སྡང་དགྲ་ཡི་བུ་དག་ཆམ་ལ་ཕོབ་ཟེར། ད་ཁོ་རའི་གི་བོན་གྱི་ལྷ་འདི་ཚུ་ལུ་ངེ་གི་སྐྱབས་དང་མགོན་མཛོད་ཟེར་མས། སྡང་བའི་དགྲ་བྱང་ཆེན་དམག་དང་རྟ་ག་ར་གཏན་ལ་ཕབ་པར་ཤོག་ཅིག་ཟེར་ཞུ་ཡི་ཞུ་ནི། ད་ཁྱེད་གླིང་གི་དཔའ་བརྟུལ་ཆ་ཁྱབ་སེམས་གཞན་ཁར་མ་ཡེངས་པར་རྣ་ཡི་དབང་པོ་འདི་ང་ལུ་གཏོད་དེ་གི་སྦེ་ནཱ་ཉན་ཤིག་ཟེར་མས། ད་རིས་ང་གིས་ཁྱེད་ཆ་ཁྱབ་ལུ་ཞུ་ནི་གི་ལོ་རྒྱུས་གཏམ་ཚིག་གསུམ་གྱི་འདྲ་མ་འདྲ་ད་ཨ་ནི་སྦེ་ཞུ་ནི་ཡོད་ཟེར་སླབ་མས། དུས་ཅི་ལོ་འདི་ནང་ལུ་ང་བཅས་གླིང་གི་དམག་འདི་ཧོར་ལུ་འོང་དགོ་མི་འདི་གུར་དཀར་རྒྱལ་པོའི་གི་མགུ་ཏོ་འདི་ང་བཅས་ཀྱིས་ག་དེ་སྦེ་ལེན་ཚུགས་ག་ཟེར་མནོ་བསམ་བཏང་སྟེ་འོངམ་ཨིན་ཟེར་མས། ཧོར་གྱི་ཨ་ཆེན་ཐང་པ་གཞུང་དྲུག་ཟེར་སླབ་མས། ཧོར་སྡེ་དམག་སྣ་12ཟེར་སླབ་མས། ཨ་ནི་འདི་ཚུ་རྩ་མེད་ག་དེ་སྦེ་བཏང་ཚུགས་ག་མནོ་འོངམ་ཨིན་ཟེར་སླབ་མས། གླིང་གི་ཤ་ཤོར་ཡི་གི་ཤ་ལན་འདི་ག་དེ་སྦེ་ལེན་ཚུགས་ག་མནོ་སྟེ་གི་སྦེ་འོངམ་ཨིན་ཟེར། ནོར་ཤོར་ཡི་གི་ནོར་ལན་འདི་ལོག་ག་དེ་སྦེ་ལེན་ཚུགས་ག་མནོ་འོངམ་ཨིན་ཟེར་མས། ད་འདི་ཚུ་ང་བཅས་ཀྱིས་ལེན་མ་ཚུགས་ཟེར་སླབ་མས། ལེན་མ་ཚུགས་ཟེར་སླབ་སོང་པའི་གི་ད་འབདན་ལཱ་རྔམ་ཏོག་ཏོ་ཅིག་ཁར་ལུ་ལྷོད་དོ་སྨ་རེ་ཟེར་སླབ་མས། ཨ་ནི་སེང་ལྕམ་ཨམ་སྲུ་ཆོས་གོས་ཅན་ཨ་ནི་གི་བཞེས་སྒོ་ཅན་འདི་གིས་བཞེས་སྒོ་མེ་ཕུ་སྟེ་ཕུ་སྟེ་གི་སྦེ་ང་བཅས་བརླག་ནི་གི་ཇོ་སྒོ་ཅིག་བརྩམས་ཏེ་གི་སྦེ་མགུ་སྐོར་ཤུགས་སྦེ་བཏང་སྟེ་གི་སྦེ་ང་བཅས་གླིང་ལུ་གཏོར་ནི་གི་ཏེ་མགུ་སྐོར་ཨ་ནི་ཚུ་ཤུགས་སྦེ་བཏང་ནི་འདི་འོང་ཟེར་སླབ་མས། ཨ་ནི་འདི་ལུ་ཏེ་སེང་ལྕམ་གྱི་མགུ་སྐོར་འདི་ག་ནི་བ་ཚ་ཡི་ཟེར་སླབ་སོང་པའི་གི་སྤྱི་དཔོན་ལེབ་མེད་མི་འདི་ཟེར་སླབ་མས། སྤྱི་དཔོན་མནོ་བསམ་ག་ནི་བཏང་མ་ཤེས་མི་འདི་ཨ་ནི་སེང་ལྕམ་འདི་གི་འཕྲུལ་འཁོར་འདི་ནང་ལུ་མགུ་ལྗིད་འདི་ནང་ལུ་ཚུད་དེ་གི་སྦེ་ཁོ་ཡང་མགུ་ཏོ་ར་འཁོར་མགུ་ཡུ་ར་འཁོར། ད་བྱ་བ་བཟང་པོ་ཅིག་ལཱ་ལེགས་ཤོམ་ཅིག་འདི་རྩ་དང་སྤུ་ལས་ར་མཇུག་ལུ་འདི་འོང་ར་མི་འོང་སྨ་རེ་ཟེར། ད་ཨ་ནི་ཁོང་གཉིས་ཀྱིས་སེང་ལྕམ་གྱི་བཞེས་སྒོ་སྤྱི་དཔོན་གྱི་ལེབ་མེད་མི་འདི་གི་མནོ་བསམ་གྱི་ལཱ་འདི་གིས་སྦེ་འབད་ཞིནམ་ད་དེ་གིས་མི་གཅིག་དང་གཉིས་ལུ་མེན་པར་ད་ཨ་ནི་གི་མི་བརྒྱ་དང་སྟོང་ག་ར་ཨ་ནི་གི་མགུ་ལྗིད་ནང་ཚུད་སོ་ཡི་ཟེར་སླབ་མས། ད་རང་གི་ཇོ་སྒོ་དང་རང་གི་གསང་བ་འདི་ཚུ་ག་ར་རོགས་ཀྱི་ལག་པར་ཨ་ནི་སྦེ་ཤོར། ད་དེ་བ་སེམས་སྡུག་ཅིག་མིན་འདུག་ཟེར་སླབ་མས། ཏེ་དེ་བ་ལྷག་པའི་གི་གནོད་པ་ཅིག་ག་ཅི་འདུག་ཟེར་སླབ་མས། དེ་བ་ལྷག་པའི་གི་གླིང་ལུ་གནོད་པ་ཅིག་སྟབས་མ་བདེཝ་ཅིག་ག་ཅི་འདུག་ཟེར་སླབ་མས། ད་ཁོ་གིས་སྤྱི་དཔོན་ལུ་ཚིག་ཅིག་ཐོབ་ནི་འདི་གིས་ཏེ་སྤྱི་དཔོན་ལུ་དགའཝ་མས། ཁྱེད་སླབ་ཨིན་ཟེར་སླབ་མས། ཁྱེད་ཨ་རྟག་བཟུམ་ཅིག་འབད་བ་ཅིན་སྤྱི་དཔོན་མགུ་སྐྱེས་གླིང་གི་དཔའ་བརྟུལ་ཆ་ཁྱབ་ཀྱིས་ང་འགྱོ་ནི་ཟེར་སླབ་རུང་འགྱོ་མི་སྟེར་བར་ཁྲོ་ཐུང་མ་འགྱོ་ཟེར། ཁྲོ་ཐུང་འགྱོ་བ་ཅིན་ཁྲོ་ཐུང་གིས་ཕུང་བཟོ་ཡི་ཟེར། དེ་ལས་ཏེ་ང་ལུ་མི་དར་མ་བ་ཟེར་ཏེ་དོན་ཧིང་མེད་པའི་ཨམ་ཟེར་བཏགས་སྦེ་མི་ཨམ་ཁྲོ་ཐུང་ཟེར་ཨ་ནི་བཟུམ་སྦེ་བཏགས་སྦེ་འབད་ཡི་ཟེར་སླབ་མས། ང་ལུ་ག་ཅི་ལོ་ཚ་ཁ་མ་ཚུདཔ་ཟེར་ཨ་ནི་བཟུམ་སྦེ་སླབ་སྡོད་པས་ཟེར་སླབ་མས། ཨིན་རུང་ད་རིས་ནཱ་ཏེ་ར་ཁར་ལྷོདཔ་ད་ལུ་ཁྱེད་ཆ་ཁྱབ་ཚ་ཁ་ཚུདཔ་སྦེ་དཔའ་ཡོདཔ་སྦེ་སྙིང་སྟོབས་ཡོདཔ་སྦེ་ངར་ཡོདཔ་སྦེ་སྡོད་མི་འདི་ཚུ་གིས་ཁྱེད་ར་ཆ་ཁྱབ་ཀྱིས་གླིང་ལུ་གནོད་པ་རྩ་དང་སྤུ་ལས་མི་བཀལ་ཟེར་ཡི་གི་ཁྱེད་ཆ་ཁྱབ་གནོད་པ་བཀལ་འོང་ཟེར་ཡི་གི་དོགས་པ་རྩ་དང་སྤུ་ལས་ར་ད་ཨ་ནི་སྦེ་མེདཔ་སྦེ་སྡོད་པས་སྨོ་ཟེར་སླབ་མས། ད་རིས་ཚར་ཅིག་བལྟ་ཤིག་ཟེར་སླབ་མས། ཨ་ནི་ང་བཅས་གླིང་གི་མགུ་ལས་མར་ལུ་ཆུ་བླུག་མི་འདི་ར་ཨ་ནི་མགུ་འཇུ་མེད་པར་མགུ་འཇུ་མེད་པར་ཨ་ནི་སྦེ་བསད་བཏང་མི་འདི་ད་རིས་ཨིན་མས་མེན་ན་ག་སྨོ་ཟེར་དྲིཝ་ཨིན་མས། ཨ་ནི་འདི་ལྟ་བུ་ན་བུ་འབད་བ་ཅིན་མི་ཤེསཔ་ཤེསཔ་བཟོ། རྒྱ་ཕོ་འབའ་ཐོམ་ཐོམ་བཟོ། མེནམ་ཨིནམ་བཟོ། གནམ་མེད་ས་མེད་ཆ་འཇོག་ཡོདཔ་སྦེ་སླབ་མི་ཨ་ནི་མི་དག་པ་ཅིག་ཡོད། ད་རིས་ཨ་ནི་ཨིན་མས་མེན་ན་ཟེར། ཨ་ནི་འདི་ཚུ་གིས་འཇིག་རྟེན་གྱི་དཔེ་གཏམ་སླབ་ནི་ཡོད་ཟེར་མས། རྫུ་ད་ར་ཤེསཔ་མཐོང་བ་གིས་རྫུ་ཟེར། ཤེསཔ་མཐོང་བ་གིས་རྫུ་མགུ་འཇུ་མེད། འགུལ་གཞོམ་མེད་པར་མཛོད་ཟེར་སླབ་མི་ཡོད། ཨ་ནི་ད་རིས་ཨིན་མས་མེན་ན་ཟེར། ཧེ་ང་ཁ་ཙ་ཧོར་དང་གླིང་འཛིང་མི་གི་ཉིནམ་ལུ་ང་ཨ་ཁུ་ཅིག་ཁྲོ་ཐུང་གིས་སླབ་མི་གི་འབྲས་བུ་འདི་ཉིནམ་ད་རིས་བབས་ཐོན་ཡི་མེན་ན་ཟེར། ད་དེ་ལས་བརྟེན་ཞིནམ་ལས་ད་མཇུག་ལུ་བྱ་བ་བཟང་པོ་ཅིག་དང་ངན་པ་ཅིག་ག་ཅི་འོང་ག་འདི་དེ་ལས་ཏེ་ང་སླབ་ཅི་མེན་ན། མཇུག་ལུ་བལྟཝ་ད་ཤེས་ཟེར། ད་ལྟོ་མི་ཤེས་ཟེར། མར་མཇུག་བལྟཝ་ད་ལུ་ཤེས་ཟེར། ད་ཨ་ནི་འདི་དེ་ང་ཨ་ཁུ་གི་ཁ་ལུ་ཉན་ཟེརཝ་ད་ལུ་ཁྱེད་ཆ་ཁྱབ་ཀྱིས་ཉན་མ་བཏུབ་ཟེར་སླབ་མས། ད་ད་རིས་བཟུམ་ཅིག་འབད་རུང་ར་ངེ་གི་ཁ་ཉན་ཏེ་གི་སྦེ་འབད་བ་ཅིན་མི་དྲག་ག་ཟེར། ད་ངེ་གི་ཁ་ལུ་ཉན་ཏེ་གི་སྦེ་ད་ནཱ་ལུ་སྡོད་པ་ཅིན་རང་གི་སྲོག་བྱང་། དེ་ལས་རང་གིས་མནོ་མི་འདི་འབད་མ་ཚུགས། ད་ཨ་ནི་སྦེ་འབད་ནི་གི་གཞི་ཅིག་ར་ཨིན། དེ་འབདཝ་ད་ད་ཧོར་ལུ་མ་སྡོད་པར་ད་སྦེ་ལོག་སྟེ་གི་སྦེ་རང་གི་རྒྱལ་ཁབ་ནང་ལུ་ཏེ་ལོག་འགྱོ་བ་ཅིན་དྲག་ནི་སྦེ་མེན་ན། ལོག་འགྱོ་གེ་ཟེར། དེ་སྦེ་འབདཝ་ད་ལུ་ལོག་འགྱོ་གེ་ཟེརཝ་ད་ལུ་ཏེ་ལོག་གེ་སར་རྒྱལཔོ་གིས་ཁོ་ཁྲིམས་བཏང་མནོ་སྟེ་གི་སྦེ་གེ་སར་རྒྱལཔོ་འདི་ལུ་གུས་ཞབས་མེད། གེ་སར་རྒྱལཔོ་འདི་ལུ་ཡིད་ཆེས་མེད། གེ་སར་རྒྱལཔོ་འདི་ལུ་དམ་ཚིག་མེད་པར་སྦེ་གེ་སར་རྒྱལཔོ་འདི་ཧོར་ལུ་བཞག་སྦེ་ཏེ་ང་བཅས་ལོག་གླིང་ལུ་འགྱོ་འོང་མི་གི་ལོ་རྒྱུས་འདི་མེན་ཟེར་སླབ་མས། གེ་སར་རྒྱལཔོ་ཁོ་ར་གདན་འདྲེན་ཏེ་གི་སྦེ་ཁོ་ཞུ་ད་སྦེ་ལོག་སྟེ་གི་སྦེ་གླིང་ལུ་འགྱོ་གེ་ཟེར། ད་ཡང་ཅིན་མ་ཅིན་ཁོ་བཞུགས་ས་འདི་མགར་གྱི་དེ་ལས་ཏེ་ག་ཅི་ལོ་ཨ་ནི་ལྕགས་ཁང་རིང་མོ་ནང་འདུག་པ། ཏེ་ཨ་ནི་ལྕགས་ཁང་རིང་མོ་འདི་གཏོར་བཞག་སྦེ་སྦེ་ཡོད་ཤུལ་ཏེ་བསྡད་བཞག་སྦེ་ཨ་ནི་རྫོང་འདི་གཏོར་བཞག་སྦེ་གུར་དཀར་རྒྱལ་པོའི་གི་རྫོང་འདི་གཏོར་མ་ཚུགས་ཚུགས་ཅི་རུང་ར་དེ་དང་ཅོག་ར་གཅིག་སྦེ་མགར་གྱི་ལྕགས་ཁང་རིང་མོ་འདི་ཨ་ནི་གཏོར་བཞག་སྦེ་སྦེ་ཡོད་ཤུལ་དེ་ལས་ཏེ་གེ་སར་རྒྱལཔོ་འདི་འཁྱིད་སྦེ་ད་ཨ་ནི་སྦེ་དེ་ལས་ཏེ་འགྱོ་གེ་མེན་ན་ཟེར་ལོག་སྟེ་ཧོར་ལུ། ད་དེ་སྦེ་འབད་མ་ཚུགས་ཚུགས་ཅི་རུང་ར་མགར་གྱི་ལྕགས་ཁང་རིང་མོ་འདི་གཏོར་མ་ཚུགས་ཚུགས་ཅི་རུང་ར་ང་ཨ་ཁུ་ཁྲོ་ཐུང་གིས་སྤྲུལ་པ་ཅིག་སྟོན་ཞིནམ་ལས་ཞི་བ་གི་ཐོག་ལས་སྦེ་ཡོད་ཤུལ་གེ་སར་རྒྱལཔོ་འདི་བསུ་བ་འབད་དེ་གི་སྦེ་དེ་ལས་ཏེ་འཁྱིད་འགྱོ་གེ་ཟེར། ཡང་ཅིན་མ་ཅིན་ང་ས་གི་འོག་ལས་ཕར་ལུ་བྱི་ཙིང་ལུ་སྤྲུལ་ཏེ་འགྱོ་ཞིནམ་ལས་དེ་ལས་ཏེ་མགར་གྱི་ལྕགས་ཁང་རིང་མོ་ནང་ལས་དཔོན་གེ་སར་རྒྱལཔོ་འདི་གདན་འདྲེན་ཞུ་སྦེ་གནམ་ནངས་པ་དྲོ་པ་གནམ་མ་གནམ་ལས་ར་གླིང་གི་སྒར་འདི་ཆ་ཚང་ཅིག་ག་གིས་མ་ཤེས་པར་ད་རེས་ཧོར་གཡག་ལ་སེར་བའི་གི་ཟུར་ཁ་ཚུན་ཚོད་ལྷོདཔ་སྦེ་ནངས་པ་ར་ཨ་ནི་སྦེ་འུ་ཤི་རྐྱབ་སྟེ་གི་སྦེ་དེ་ལས་ཏེ་ཨ་ནི་སྦེ་འགྱོ་གེ་ཟེར། ད་དམག་མང་ར་མང་ནི་འདི་གིས་དེ་ཚུན་ཚོད་དུ་འགྱོ་མི་ཚུགས་ཟེར་སླབ་ས་ཅི་རུང་ར་ད་ཨ་ཁུ་སྤྱི་དཔོན་ང་ར་ཁྲོ་ཐུང་ང་ར་དང་ང་རའི་གི་ཚ་བོ་གེ་སར་རྒྱལཔོ་ཨ་ནི་གཉིས་འདི་དེ་ལས་ཏེ་ཧེ་མ་དམག་གི་རུ་འདྲེན་སྦེ་ཏེ་ཧེ་མ་འགྱོ་གེ་ཟེར། ད་འབད་ཞིནམ་ལས་ཏེ་ག་འགྱོ་ཚུགས་ཚུགས་ཅིག་ཨ་ནི་སྦེ་ར་འཁྱིད་འགྱོ་གེ་ཟེར། ད་དེ་ནང་སྡོད་པ་ཅིན་འབདན་ད་ཧོར་ཕྱི་པའི་གི་དམག་འདི་ལུ་ང་བཅས་ཀྱིས་རྩ་དང་སྤུ་ལས་ར་མ་ཐུབ་འདི་བརྒྱ་ཆ་བརྒྱ་ཨིན་སྨ་རེ་ཟེར། ང་བཅས་ཀྱིས་འབད་ར་མི་ཚུགས། ཧོར་ཕྱི་པ་གི་ནང་ན་ལུ་ར་ཟུམ་རྒྱལ་པོ་ཟེར་མི་ཅིག་ཡོད་ཟེར་སླབ་མས། ཨ་ནི་ར་ཟུམ་རྒྱལ་པོ་ཟེར་མི་འདི་དང་ཁ་ཐུག་རྐྱབ་བཟུམ་ཅིག་འབད་བ་ཅིན་ཨ་རྟག་ར་སླབ་སྡོད་པས་ཟེར་མས། ང་བཅས་ནཱ་གླིང་གི་སྒར་ནང་ལུ་གླིང་གི་དམག་སྒར་ནང་ལུ་སླབ་པས་ཟེར་མས། འདན་མ་བྱང་ཁྲ་ཟེར་པ། འདན་མ་བྱང་ཁྲ་འདི་ཏེ་སྟོབས་ཤུགས་ཡོད་སྨ་རེ་ཟེར། ནུས་པ་ཡོད་སྨ་རེ་ཟེར། དེ་ལས་ག་ཅི་ར་འབད་རུང་ཚ་ཁ་ཚུད་ཟེར། སྟོབས་དང་ནུས་པ་ཡོདཔ་ཙམ་ཅིག་གིས་མེན་ཟེར། གནམ་མེད་ས་མེད་ཕོ་སྙིང་སྟོབས་ཨིན་ཟེར། ངར་ཡོད་ཟེར། གནམ་མེད་ས་མེད་རྒྱལ་པོ་མཐོང་དྲགས་ཨིན་ཟེར། དཔའ་ཡི་དཔའ་ཚིག་ཟིན་སོང་ཟེར་སླབ་ཨིན་ཟེར་མས། ཨ་ནི་སླབ་དོ་ཟེར་མས། དེ་སྦེ་ཨ་ནི་སླབ་དོ་བཟུམ་སྦེ་ར་ཟུམ་རྒྱལ་པོའི་གི་གདོང་འདི་གླིང་གི་དཔའ་བརྟུལ་འདན་མ་བྱང་ཁྲ་གིས་ཟེར་མི་ཚུགས་སྨ་རེ་ཟེར་སླབ་མས། ར་ཟུམ་རྒྱལ་པོ་འདི་དང་ཁ་ཐུག་རྐྱབ་པ་ཅིན་གླིང་གི་བཀའ་བློན་འདན་མ་བྱང་ཁྲ་འདི་ཨ་ནི་ར་ཟུམ་རྒྱལ་པོ་འདི་གིས་མཛུབ་མོ་གཅིག་གིས་ར་བྱང་ཆེ་མི་ལང་ཟེར། བྱང་ཆེ་མི་ལང་ཟེར། གླིང་གི་བཀའ་བློན་འདན་མ་བྱང་ཁྲ་འདི་གིས་ར་ཟུམ་རྒྱལ་པོ་འདི་ང་བཅས་ཀྱི་བློ་གཏད་ས་ཅིག་བཀའ་བློན་འདན་མ་བྱང་ཁྲ་འདི་ཨིན་མས། བཀའ་བློན་འདན་མ་བྱང་ཁྲ་འདི་གིས་ཨ་ནི་ར་ཟུམ་རྒྱལ་པོ་འདི་གིས་མཛུབ་མོ་གཅིག་གིས་བྱང་ཆེ་ར་མི་ལང་ཟེར། དེ་བཟུམ་སྦེ་ཧོར་ཕྱི་པའི་གི་རྒྱལཔོ་དོ་རུང་ཅིག་གློག་ཆུང་དམར་པོ་ཟེར་མི་ཅིག་ཡོད་ཟེར་མས། ཨ་ནི་འདི་ང་བཅས་རའི་གི་གླིང་གི་སྒར་ནང་ལུ་བློ་གཏད་ས་ཅིག་དཔའ་བོ་སེང་སྟག་ཨ་དོམ་དཔའ་ལ་མི་ལྕགས་དཀརཔོ་ཟེར་མི་འདི་ཨིན་ཟེར་མས། ཁོ་ཡང་གནམ་མེད་ས་མེད་ཕོ་རྒོད་པོ་སྦེ་ཅིག་ཨིན་ཟེར་སླབ་མས། ཨ་ནི་ཁོ་ཡང་འབད་ཟེར་ཅི་རུང་ར་ཁོང་གཉིས་ཁ་ཐུག་རྐྱབ་སྟེ་གི་སྦེ་འཛིངམ་བཟུམ་ཅིག་འབད་བ་ཅིན་ང་ལྟཝ་ད་ལུ་དཔའ་བོ་སེང་སྟག་ཨ་དོམ་འདི་གིས་ཨ་ནི་གློག་ཆུང་དམར་པོ་འདི་གི་གསེར་སྒྲོམ་ཨ་ནི་ཐེངས་མ་གཅིག་ར་ཟེར་མི་ཚུགས་འོང་ཟེར། ཨ་ནེམ་ཅིག་གིས་གདོང་ར་མི་ལངམ་འོང་སྨ་རེ་ཟེར། དེ་བཟུམ་སྦེ་ཧོར་ཕྱི་པའི་གི་རྒྱལཔོ་དོ་རུང་དེ་ལས་ཏེ་དམག་དཔོན་ཤ་བ་ཐེ་གོ་ཟེར་མི་ཅིག་འདུག་ཟེར་སླབ་མས། ཨ་ནི་གི་ནང་ལུ་ང་བཅས་ཀྱི་དམག་ནང་ལུ་གླིང་གི་དམག་ནང་ལུ་གནམ་མེད་ས་མེད་ཁེ་ཀོ་ཡོད་པའི་གི་མིང་སྟོབས་ཤུགས་ཡོད་པའི་མིང་ཅིག་ཨ་ནི་ སྲས་ཉི་འབུམ་ཟེར་མི་འདི་ཨིན་ཟེར་མས། ཉི་འབུམ་འདི་གིས་ཨ་ནི་འདི་ཁོ་དང་གཅིག་ཁར་ལུ་ཁ་ཐུག་རྐྱབ་པ་བཟུམ་ཅིག་འབད་བ་ཅིན་སྤྱང་ཀི་དང་ལུག་ཁ་ཐུག་རྐྱབ་དོ་བཟུམ་ཅིག་འོང་སྨ་རེ་ཟེར། དེ་འབད་ནི་འདི་གིས་ག་དེ་སྦེ་འབད་ཟེར་ཅི་རུང་ང་མནོ་བསམ་བཏང་ཟེར་ཅི་རུང་ར་ང་བཅས་གླིང་གི་འདི་ཁོང་ཆ་ཁྱབ་ལུ་ཐུབ་པའི་གི་རེ་བ་འདི་རྩ་དང་སྤུ་ལས་ར་མིན་འདུག་ཟེར། མ་པ་ལས་ར་ང་ལུ་རེ་བ་མེད་ཟེར། ང་གིས་སླབ་མི་འདི་ང་དོན་ཧིང་མེད་པར་སྦེ་ང་འདྲོག་སྟེ་གི་སྦེ་ང་ཚ་ཁ་མ་ཚུད་པར་སྦེ་ཨ་ནི་ཁ་གབ་ཏོ་རྐྱབ་སྟེ་གི་སྦེ་སླབ་པའི་གི་ལོ་རྒྱུས་མེན་སྨ་རེ་ཟེར། ཁྱོད་ར་ཆ་ཁྱབ་མནོ་བསམ་བཏང་ཤིག་ཟེར། དེ་འོ་འདི་ད་ལྟོ་ལས་ར་ལ་གཅིག་རྒྱལ་ལ་གཉིས་རྒྱལ་ཟེར་སླབ་དོ་བཟུམ་སྦེ་ར་ག་ཐོབ་གུ་ཐོབ་སྦེ་ལ་གཅིག་རྒྱལ་རུང་རྒྱལ་ཚུགས་པས། གཉིས་རྒྱལ་རུང་རྒྱལ་ཚུགས་པས། ད་ལྟོ་ལས་ར་བྱོག་འགྱོ་བ་ཅིན་ད་ལོག་ཡར་སོང་མི་འདི་དེ་ལས་ཏེ་ཁེ་སང་ཨིན་སྨ་རེ་ཟེར། ཐང་གཅིག་རྒྱལ་སོང་རུང་ཐང་གཉིས་རྒྱལ་སོང་རུང་ར་ཨ་ནི་སྦེ་རྒྱལ་ཏེ་གི་སྦེ་བྱོག་ཡར་སོང་པ་ཅིན་ད་ཁེ་སང་ཨིན། བྱོག་འགྱོ་ནི་གི་དུས་ཚོད་འདི་རན་ར་རན་ཅི་སྨ་རེ་ཟེར། ད་ང་སླབ་མི་གི་གཏམ་དང་གྲོས་འགོ་འདི་ཚུ་ཁྱེད་གླིང་གི་དཔའ་བརྟུལ་འདི་ཚུ་གིས་གསན་ཡི་ག་ཟེར། ཨ་ནི་སྦེ་གུར་དཀར་ཁྲོ་ཐུང་འདི་གིས་དེ་ལས་ཏེ་ཚ་ཁ་མ་ཚུད་པའི་གི་དོན་ཧིང་མེད་པའི་གི་ལོ་རྒྱུས་འདི་ད་ཨ་ནི་སྦེ་སླབ་ད་ལུ་དེ་ལས་ཏེ་ཁོ་ར་འདི་ཏེ་ངོ་མ་ར་འདྲོག་ཤི་ལུ་སོང་མས། ཁོང་ཁོ་ར་འདི་ཏེ་དེ་ར་མ་ཚད་ཨ་ནི་ཧོར་ཕྱི་པ་གི་དམག་འདི་ཚུ་མ་པ་ལས་ར་བསྡུ་དྲགས་ཡོད་པས་ཟེར་མས་པ་ཏེ། ཁོ་ར་འདི་གནམ་མེད་ས་མེད་འཚབ་འཚུབ་ཨར་འུར་ཐལ་ཏེ་གི་སྦེ་གནམ་མེད་ས་མེད་འདྲོག་གདོང་ཡང་ཏེ་ང་བཅས་བཟུམ་ཅིག་འབད་བ་ཅིན་ཧམ་ཐལ་ཐལ་སྦེ་ད་ཨ་ནི་སྦེ་ལུས་སྦེ་དེ་ལས་ཏེ་ག་ཅི་འབདཝ་དྲག་ག་གུ་ཅི་འབདཝ་དྲག་ག་མ་ཤེས་པར་ད་ཨ་ནི་སྦེ་ལུས་སོ་ཡི་ཟེར་མས་ཁྲོ་ཐུང་འདི། ད་དེ་གི་སྐབས་ལུ་ལྷ་སྲས་དགྲ་ལྷ་རྩེ་རྒྱལ་འདི་ཐུགས་བཞེད་གནང་ཡི་ཟེར་སླབ་མས། ཕར་དེ་ཚུན་ཚོད་ཧོར་ཕྱི་པའི་གི་དམག་འདི་དེ་ཚུན་ཚོད་ར་ཏེ་བསྡུ་དྲགས་འོང་ག་སྨོ་ཟེར། ཧོར་ཕྱི་པའི་གི་དམག་འདི་ལས་ལྷག་སྦེ་དེ་བ་སྡུག་སྦེ་བྱང་བདུད་ཀླུ་བཙན་འདི་ཨིན་ཟེར། བྱང་བདུད་ཀླུ་བཙན་འདི་གེ་སར་རྒྱལཔོ་འདི་གིས་བཏུལ་ཚུགསཔ་བཟུམ་ཅིག་འབད་བ་ཅིན་ཧོར་ཕྱི་པའི་གི་དམག་འདི་གླིང་གེ་སར་རྒྱལ་པོའི་གི་དམག་གིས་བཏུལ་མ་ཚུགསཔ་འདི་ཏེ་མི་འོང་ཟེར། ལྷ་སྲས་དགྲ་ལྷ་རྩེ་རྒྱལ་འདི་ཐུགས་བཞེད་ཨ་ནེམ་ཅིག་གནང་ཡི་ཟེར་སླབ་མས། ག་དེ་སྦེ་ཨིན་རུང་ར་མི་རེ་ལུ་སྲོག་རེ་བ་མེད། ང་བཅས་ཁོང་ལུ་དེ་ཚུན་ཚོད་འདྲོག་དགོཔ་ཅིག་རྩ་དང་སྤུ་ལས་ར་མེད། འཚེར་དགོཔ་ཅིག་འདི་རྩ་དང་སྤུ་ལས་ར་མེད་ཨིན་ཟེར། ཏེ་ང་བཅས་ར་སླབ་ནི་འདུག་སྨོ་ལགས། ཕོ་ཨིན་ན་མེན་ན་ཏེ་བལྟཝ་ད་ཤེས་ཟེར་ཏེ་སླབ་ནི་འདུག། ད་ཨ་ནི་སྦེ་ད་ང་བཅས་དང་ཁོང་ཏེ་གཅིག་གིས་གཅིག་ལུ་འདྲོག་དགོཔ་མེད། ཏེ་ཕོ་དཔའ་བོ་ཟེར་མི་འདི་ཨ་ནི་དགོ་ནི་ཨིན་ཟེར། ཕོ་དཔའ་བོ་ཟེར་མི་འདི་དགྲ་རྐྱངམ་ཅིག་བསྡུ་དྲགས་ཚུགས་པ་ཅིན་ཏེ་དགའཝ་ཨིན་ཟེར། དེ་འབད་ནི་འདི་གིས་ཁོང་དང་ང་བཅས་ད་རྡོ་ཨིན་ཀྲག་ཀྲག་ཅིག་དང་ལྕགས་ཨིན་སིང་སིང་ཟེར་མི་ཅིག་བྱང་པ་དང་ར་འཐབ་སྟེ་འཐབ་ཟེར་མི་འདི་ཨིན་པས་ལགས། ད་ཨ་ནེམ་ཅིག་མ་འབད་བ་འདི་ང་བཅས་འགྱོ་ཐབས་མེད་ཨིན་ཟེར། ང་བཅས་ཁོ་ལུ་དེ་ཚུན་ཚོད་འདྲོག་དགོཔ་འདི་མེད་ཟེར་ཞིནམ་ཨིན་རུང་ར་ང་བཅས་ཀྱི་ལཱ་ཅིག་ད་འཛོལ་སོ་ལོ་ཟེར། ཁ་ཙ་ཨ་ནི་སེང་ལྕམ་འདི་གིས་མེནམ་ཨིནམ་བཟོ་ཨམ་སྲུ་གི་བྱི་གོ་ཨམ་སྲུ་གི་འཕྲུལ་འཁོར་འདི་བཏང་སྟེ་གི་སྦེ་འོངམ་ད་ལུ་ཨ་ཁུ་སྤྱི་དཔོན་གྱིས་གཙོས་པའི་ང་བཅས་གླིང་གི་དཔོན་དཔའ་བརྟུལ་འདི་ཚུ་མནོ་བསམ་ག་ནི་མ་བཏང་པར་ཐབ་ཐོབ་བཏང་སྟེ་གི་སྦེ་འབད་ཞིནམ་སེང་ལྕམ་གྱིས་སླབ་མི་གི་ཁ་ལུ་ཉན་ཏེ་གི་སྦེ་མོ་གི་བྱི་གོ་འདི་ནང་ཚུད་དེ་གི་སྦེ་མོ་གི་དགུ་བཞི་འདི་ནང་ཚུད་དེ་གི་སྦེ་འབད་ཞིནམ་ཏེ་ང་བཅས་ཀྱིས་འཆམ་ཁ་ལེན་ཏེ་གི་སྦེ་ཨ་ནི་སྦེ་འབད་མི་འདི་ང་བཅས་ཀྱི་བློ་གི་སྦོམ་ཤོས་ཅིག་ཨིན་པས་ཟེར་ཞིནམ་གནམ་མེད་ས་མེད་ཐུགས་དགོངས་ཁྲེལ་གྱི་རྣམ་འགྱུར་ཅིག་ཏེ་སྟོན་ཏེ་གི་སྦེ་འབད་ཞིནམ་ཏེ་ད་ག་དེ་སྦེ་ཨིན་སྨོ་ཁྱོད་ར་ཆ་ཁྱབ་ཟེར་གསུངས་ཡི་ཟེར་མས། ག་དེ་སྦེ་འབད་ནི་སྨོ་ཟེར། ད་གླིང་གི་དཔའ་བརྟུལ་ཆ་ཁྱབ་དང་དམིགས་བསལ་སྦེ་ར་ཁྱེད་ཨ་ཁུ་སྤྱི་དཔོན་དང་ནཱ་ངེ་གི་གླུ་འདི་ལུ་གསན་ཟེར་ཞིནམ་ཏེ་ད་སྲས་དགྲ་ལྷ་འདི་དེ་ལས་ཏེ་དགོངསམ་ཁྲེལ་ཁ་ལུ་དེ་ལས་ཏེ་ཁེངས་སྐྱེས་ར་དེ་ལས་ཏེ་སེམས་ཁ་ལུ་ངར་སྐྱེས་ཏེ་གི་སྦེ་ངར་རུ་སྤོ་ཨ་ནི་སྐྱེས་ཏེ་གི་སྦེ་འབད་ཞིནམ་དེ་ལས་ཏེ་གླུ་ཅིག་བཏང་ཡི་ཟེར་ཨིན་པས་ལགས། ལགས་སོ་ལགས། ཨ་ནཱ་བཞག་གེ་ལགས།